ཡ་ལགས་སོ་ལགས། ད་ཁ་ཙ་ཤན་པ་རྨེ་རུ་རྩེ་གིས་དེ་ལས་ད་གླུ་ཅིག་བཏང་ཡི་ཟེར་ད་ཨ་ནཱ་བཞག་ཡི་སྨོ་ལགས། ད་ཁོ་གིས་ཏེ་གླུ་འདི་ག་དེ་སྦེ་བཏང་ནུག་ཟེར་སླབ་པ་ཅིན་ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ད་དུ་ཨ་ཕྱི་ཕར་ཐང་ཟེར་མི་འདི་ནང་ཨིན་ཟེར་སླབ་མས་ལགས། ད་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ང་འདི་ཚུ་ཤན་པ་རྨེ་རུ་རྩེ་ཟེར་མི་འདི་ཨིན་ཟེར། ད་ཁོ་ཡོད་པ་ཅིན་མི་གཅིག་གིས་ཁྲིད་བཏུབ་ཤན་པ་སྤུ་མ་ཨིན་ཟེར། མི་ཁྲི་གིས་ཁྱད་ཆོདཔ། དེ་ལས་ཏེ་ང་ཡོདཔ་བཟུམ་ཅིག་འབད་བ་ཅིན་ཧོར་གྱི་བ་དུར་འབུམ་འབུམ་སྦེ་ཡོད་པའི་བཟུམ་ཅིག་གི་ཏེ་མི་འདི་ང་ཨིན་སྨ་རེ་ཟེར་སླབ་མས་ལགས། ད་ད་ལྟོ་འདི་ནང་ལུ་བཞུགས་མི་ལས་གུར་ཁྲིམས་གཞུང་དཀར་མོ་ཟེར་མི་འདི་ནང་བཞུགས་མི་གི་ཁྱོད་གུར་དཀར་གནམ་གྱི་རྒྱལ་པོ་ཁྱོད་ནཱ་ཉན་ད་ཟེར། ཏེ་གནམ་གྱི་རྒྱལ་པོ་ལགས་ཟེར་སླབ་མས་ལགས། ད་ང་བཅས་ར་གིས་ད་བློ་བཀོ་སྟེ་གིས་སྦེ་དཔེ་བཞག་དོ་བཟུམ་སྦེ་སླབ་མས་ལགས། དབུ་སྐྲ་ཁྱོད་ཀྱི་དེ་ལས་དབུ་སྐྲ་ལྕང་སྐྱ་མར་འོང་ནས་སྤྱན་ཁྲ་ཆུང་མ་ཡེངས་ང་ལ་གཟིགས་ཟེར། ཏེ་ད་ང་ལུ་གཟིགས་ཞིནམ་ལས་ང་ལུ་ཉན་ཞིནམ་ལས་ང་གིས་སླབ་མི་གི་གླུ་འདི་ལུ་ཏེ་བལྟ་ཞིནམ་ལས་ཞིནམ་སྦེ་དཔྱད་ད་ཟེར། སྤྱན་ང་ལུ་གཟིགས། སྙན་ང་ལུ་གསན། དེ་ལས་ཏེ་ཐུགས་འདི་གིས་སྦེ་ང་གིས་ཞུ་མི་གི་གླུ་འདི་གི་དོན་དག་འདི་ལུ་བལྟ་ཞིནམ་དཔྱད་ད་ཟེར་སླབ་མས་ལགས། ད་དུས་ཅི་གི་ལོ་འདི་ནང་ལུ་དེ་ལས་ཏེ་ཧོར་དང་གླིང་དེ་ལས་ཏེ་དམག་འཐབ་སྟེ་འགོ་བཙུགས་ཏེ་གིས་སྦེ་ད་རེས་ཚུན་ཚོད་ཀྱི་ནང་ན་ལུ་ད་ཧོར་གྱི་དམག་འདི་ཚུ་གིས་སྦེ་གླིང་དཀར་སྟོད་ཏེ་གླིང་འདི་ལུ་སྟོད་དང་སྨད་ཟེར་ཡོདཔ་ད་ལུ་ད་ལྟོ་དམག་རྐྱབ་ས་འདི་ཡར་སྟོད་ཀྱི་ཁ་ཐུག་ལུ་མར་ཚ་སུ་ཅིག་ཨིནམ་འོང་ནི་མས་ལགས། ད་ཨ་ནི་གི་ས་གོ་འདི་ད་ང་བཅས་ར་གི་ས་གཞི་གི་ལོ་ཐོག་འདི་སེརཝ་འདི་ཚུ་གིས་བཅོམ་སྟེ་དེ་ལས་ཏེ་བཅོམ་ད་ཡི་སྨ་རེ་ཟེར་སླབ་མས་ལགས། ད་གླིང་གི་དཔའ་བརྟུལ་སྣང་ངུ་གཡུ་སྟག་དང་སྲས་སྣང་ངུ་གཡུ་སྟག་དང་རོང་ཚ་དམར་ལེབ་གཉིས། དེ་ལས་གླིང་གི་དཔའ་བརྟུལ་ཡོད་ན་མེད་ན་སྟག་རོང་གཟིག་འཕེན་ཨ་ནི་ཚུ་གིས་གཙོས་པའི་གི་ཏེ་གླིང་གི་དཔའ་བརྟུལ་དང་བློན་པོ་མང་ཧོས་ཟེར་ཅིག་ང་བཅས་ཧོར་གྱི་དམག་གིས་ད་ཨ་ནི་སྦེ་བསད་ད་ཡི་ཟེར་ལགས། ད་ཉིནམ་ད་རེས་ལས་ལྷོད་པའི་སྒང་ལས་དེ་ལས་ཏེ་རྫོང་གཞན་ནས་དེའི་ཁ་ལུ་ལྷག་པར་དུ་སེང་ལྕམ་འབྲུག་མོ་གི་ཕོ་བྲང་གླིང་ལུ་དེ་ལས་རྫོང་ཡོད་ན་མེད་ན་ཏེ་ལེ་ཤ་ལྔ་དྲུག་ཅིག་འདུག། ཨ་ནི་གི་གྲས་ཁ་ལས་གཅིག་ཨ་ནི་མས་པ་ལགས། ཤར་གྱི་ཁ་ཐུག་ཡོད་མི་འདི་སེང་ལྕམ་འབྲུག་མོ་གི་ཕོ་བྲང་བྱ་དཀར་སྨུག་པོ་ཟེར་མི་འདི་ནཱ་དེ་ནས་མར་མར་ནཱ་འདུག་པ། ཨ་ནི་འདི་ཚུ་ད་རེས་ལས་ང་བཅས་ཀྱིས་རྩ་བ་ལས་ར་བཤིག་བཏང་ཡི་ཟེར། བཤིག་པ་མ་ཚད་གཏོར་ཏེ་བཏང་ཡི་ཟེར། དེ་ལས་རྫོང་འདི་ནང་གི་ནང་རྟེན་བཟུམ་རྫོང་འདི་ནང་གི་བཅུད་བཟུམ་སེང་ལྕམ་འབྲུག་མོ་འདི་ད་རེས་ལས་ང་བཅས་ཀྱིས་དེ་ལས་འདི་རང་དབང་མེད་པར་ཏེ་བང་ཅིག་བཙོང་སྟེ་གི་སྦེ་འཁྱིད་འགྱོ་དོ་ཟེར། ད་ཨ་ནི་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། མི་སྲིད་སྲིད་པའི་གི་གངས་ཀྱི་བཙན་པོ་ལུ་དེ་ལས་འདི་མ་དར་དར་བའི་གི་དར་འཕྱར་འོང་ཟེར། ད་ཨ་ནི་བཟུམ་སྦེ་གི་ལཱ་འདི་ཏེ་བྱུང་ཡི་ཟེར་སླབ་མས། ད་ཨ་ནི་འབདཝ་ད་ལུ་ཁྱོད་དོན་དག་འགྲུབ་ཅི་ག་ཟེར། ཁྱོད་ཀྱི་བློ་བདེ་ཡི་ག་ཟེར། ཧོར་གུར་དཀར་དཔོན་ཟེར། ཧོར་གུར་དཀར་རྒྱལཔོ་ཁྱོད་ད་ཁྱོད་ཀྱི་དོན་དག་འདི་དེ་ལས་འདི་འགྲུབ་སོང་ཟེར། ད་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་མས། སྟག་གི་མཇུག་མ་འདི་ཁ་ལུ་མ་བཤེད་པ་ཅིན་དང་པ་ལས་ར་བཤེད་ནི་མི་འོང་ཟེར། ག་དེམ་ཅིག་སྦེ་སྟག་གི་མཇུག་མ་འདི་ཁ་ལུ་བཟུང་ཞིནམ་ལས་བཤེད་ནི་གི་མནོ་བསམ་བཏང་པ་ཅིན་བཟུང་ཤེས་ཞིནམ་ལས་མ་ཤོར་ཅིག་འབད་ར་འབད་དགོ་ཟེར། སྟག་གི་མཇུག་མ་འདི་བཤེད་ཚར་བའི་གི་ཤུལ་མ་སྟག་གི་མཇུག་མ་འདི་ཁ་ལུ་བཟུང་ཚར་བའི་ཤུལ་མ་ལུ་ཤོར་བ་ཅིན་རང་གི་སྲོག་འདི་ལུ་ཉེན་ཁ་ཡོད་ར་ཡོད་ཟེར། རང་གི་སྲོག་དམརཔོ་འདི་ད་ཨ་ནི་སྟག་འདི་གིས་བཅད་འོང་ཟེར་གྱི་དཔེ་ཡོད་ཟེར་མས། དོ་རུང་དེ་བཟུམ་སྦེ་འཇིག་རྟེན་གྱི་དཔྱེ་གཏམ་ལུ་སྦྲུལ་གདུག་པ་ཅན་སྦུལ་གནམ་མེད་ས་མེད་དུག་ཡོད་མི་འདི་ཚུ་གི་མགུ་ཏོ་ཁ་གི་ནོར་བུ་འདི་ལུ་བཟུང་ནི་མི་འོང་ཟེར། དེ་ལུ་ཨ་ནི་ང་དགོ་ནི་ཟེར་གྱི་འདོད་པ་དེ་ལས་ཨ་ནི་སྐྱེ་ནི་མི་འོང་ཟེར། ག་དེམ་ཅིག་སྦེ་དེ་ལུ་ཤེད་ཆེ་བ་ཅིན་བཏང་ནི་མི་འོང་ཟེར། ཨ་ནི་ཤོར་བ་ཅིན་རང་གི་གཟུགས་ལུས་ག་ར་དུག་གིས་ཁྱབ་སྟེ་གི་སྦེ་རང་གིས་རང་སྲོག་བཅད་པའི་གི་ཤི་ནི་ཉེན་ཁ་ཡོད་ཟེར། དེ་བཟུམ་སྦེ་དོ་རུང་དཔེ་ང་བཅས་ར་གི་ཨརཝ་རྐུ་ནི་གི་གྲལ་ཁ་ལས་ཨརཝ་རྐུ་ནི་གི་མནོ་བསམ་གནམ་མེད་ས་མེད་སྦོམ་སྦེ་བཏང་རྒྱལ་པོའི་གི་བང་མཛོད་འདི་ལུ་ཨ་ནི་ནང་ལས་ནོར་རྒྱུ་ནོར་ལོངས་སྤྱོད་འདི་ཚུ་ལེན་ནི་གི་མནོ་བསམ་འདི་བཏང་ནི་ར་མི་འོང་ཟེར། ཨརཝ་རྐུ་ས་བརྒྱ་བཞག་སྟོང་བཞག་སྟེ་གི་སྦེ་རྒྱལ་པོའི་གི་བང་མཛོད་ནང་ལས་ཨརཝ་རྐུ་ནི་ཟེར་མནོ་བསམ་བཏང་ནི་མི་འོང་ཟེར། ག་དེམ་ཅིག་སྦེ་རྒྱ་ལམ་ཨ་ནི་ནང་ལས་རྐུ་ནི་གི་མནོ་བསམ་བཏང་ས་ཅི་རུང་ར་མཚམས་ཚོད་ཤེསཔ་ཅིག་སྦེ་འབད་དགོ་ཟེར། མ་ཤེས་པ་ཅིན་ཐ་མ་རང་ ཁྲིམས་ལུ་གཏུགས་པའི་གི་ཁྲིམས་ནང་ལུ་ཚུད་ཉེན་ཁ་ཡོད་ཟེར་ཨ་ནི་སྦེ་སླབ་ནི་ཡོད་ཟེར་མས། དོ་རུང་དེ་བཟུམ་སྦེ་མི་མཛེ་ནད་ཅན་གྱི་ཕུངམ་འདི་ལུ་རང་གིས་དཀྲོག་ནི་མི་འོང་ཟེར། སྦོ་ལོགས་ཁར་བཞག་ནི་མི་འོང་ཟེར། དང་པ་ཨ་ནི་མ་བྱཝ་ཅིག་འབད་དགོ་ཟེར། ག་དེམ་ཅིག་སྦེ་ལྕགས་དང་ཞིནམ་ལས་ཕར་འབག་དགོ་པ་ཅིན་དེ་གི་ནད་གཞི་འདི་རང་ལུ་ཏེ་མ་འབུ་ཅིག། ག་དེམ་ཅིག་སྦེ་འབུ་ཆི་རུང་ཁྱད་མེད་ཟེར་བའི་གི་ཐེ་ཚོམ་ག་ནི་མེདཔ་ཅིག་དགོ་སྨ་རེ་ཟེར། ད་དཔེ་ཨ་ནི་འདི་ཚུ་བཟུམ་སྦེ་གླིང་གེ་སར་རྒྱལ་པོའི་གི་ཆོས་དང་སྲིད་ཀྱི་བསྟན་པ་འདི་ལུ་དང་པོ་ལས་ར་དེ་ལུ་འཁོན་འཛིན་མེདཔ་ཅིག། ཨ་ནི་གླིང་གེ་སར་རྒྱལ་པོའི་གི་ཆོས་འདི་ལུ་གླིང་གེ་སར་རྒྱལ་པོའི་གི་སྲིད་འདི་ལུ་དང་པོ་ཉིད་ལས་ར་དེ་ལུ་གནོད་པ་མེདཔ་ཅིག། རང་གིས་འཁོན་འཛིན་ཞུ་སྟེ་གི་སྦེ་མ་ནེམ་ཅིག་འབད་དགོ་ཟེར། ད་ག་དེམ་ཅིག་སྦེ་སྟབས་ལེགས་སྟེས་དབང་ཅིག་གིས་སྦེ་དེ་ལུ་གནོད་པ་ཨ་ཙི་རེ་ཞུ་འཁོན་ཨ་ཙི་རེ་ཞུ་ས་ཅིག་རུང་ར་མཚམས་ཚོད་བཟུང་དགོ་ཟེར། མཚམས་ཚོད་ཤེས་སྦེ་འབད་དགོ་སྨ་རེ་ཟེར། མཚམས་ཚོད་མ་ཤེས་པ་ཅིན་ད་ང་བཅས་ཧོར་འདི་ལྟ་མ་ཐལ་གོ་རི་རི་དང་ཐལ་སོ་ལོང་ལོང་ཅིག་དུག་སོ་ལོང་ལོང་ཅིག་གྱང་ཀོ་རོ་རོང་ཅིག་བཟོ་འོང་སྨ་རེ་ཟེར། ད་ཨ་ནི་སྦེ་སླབ་ནི་ཡོད་ཟེར་སླབ་མས་ལགས། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས། དོ་རུང་སྒལ་པ་ལུ་རྡོ་གི་ཁུར་ཆ་འབག་དགོ་པ་ཅིན་གོ་ལ་ཡོད་པ་ཅིན་བདེ་ཟེར་སླབ་མས། སྒལ་པ་འབག་ནི་འདི་རྡོ་གི་ཁུར་ཆ་ཨིན་མས་ཟེར་སླབ་སོང་པ་གིས་ཏེ་སྒལ་ཏོ་རིལ་རི་སྦེ་སྒལ་ཏོ་རིལ་རི་སྦེ་རྡོ་འབག་པ་ཅིན་རྩ་དང་སྤུ་ལས་ར་སྟབས་མི་བདེ་ཟེར་སླབ་མས། རྡོ་གི་སོ་པ་ལུ་ཐག་པ་གི་སོ་པ་ལུ་སྦེ་ཨ་ནི་བཟུམ་སྦེ་འབག་ནི་གི་ཁུར་ཆ་འདི་རྡོ་ཨིན་མས་ཟེར། ཏེ་སྒལ་ཏོ་རིལ་རི་སྦེ་མ་འབདཝ་ཅིག་དྲག་འོང་ཟེར་ལགས། དེ་ལས་ནང་ན་གི་ཟ་འཐུང་མ་བདེ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་གཅོང་ནད་ཟེར་ང་བཅས་ར་གི་ནད་གཞི་ཡར་འོང་ནི་གི་ཟ་འཐུང་འདི་དེ་ལས་མ་ཟ་བ་ཅིན་དྲག་ཟེར། ཏེ་ཨ་ནི་འདི་ད་ང་བཅས་ཀྱིས་ཐལ་སོ་ཡི་ཟེར་སླབ་མས་ལགས། མཐའ་ཐུག་གི་བྱ་བ་ཨ་ནི་བཟུམ་སྟབས་མ་བདེ་བའི་གི་བྱ་བ་རང་ལུ་གནོདཔ་རང་གིས་ཤེས་བཞིན་དུ་ར་དེ་ལས་ཏེ་གནོད་པ་འདི་རང་གིས་སྒྲུབ་སྟེ་གི་སྦེ་དེ་བཟུམ་མའི་གི་མཐའ་ཐུག་གི་བྱ་བ་འདི་ཚུ་ག་ར་ཚར་སོ་ཡི་ཟེར་མས། ད་ང་བཅས་ཀྱིས་རྒྱལ་ཁ་ཐོབ་ཅི་ཟེར་དེ་ཅིག་ར་ཨིན་ཟེར་མནོ་དོ། དེ་འབདཝ་ད་ལུ་དེ་ལས་ང་བཅས་ཀྱིས་རྒྱལ་ཁ་ཐོབ་མེན་པར་ད་ལྟོ་ཕུང་འགོ་བཙུགསཔ་ཅིག་ཨིན་ཟེར། ང་བཅས་ཀྱིས་འབད་མི་གི་ལཱ་འདི་ཨིན་མནོཝ་ཅིག་ང་ཤན་པ་རྨེ་རུ་རྩེ་གི་སེམས་ཁ་ལུ་རྩ་དང་སྤུ་ལས་ར་མེད་སྨ་རེ་ཟེར་ལགས། ཨ་ནི་སྦེ་སླབ་མས་ལགས། ད་ཕར་ལས་གླིང་གི་དམག་འདི་ཚུ་ཡང་ཏེ་དཔའ་བརྟུལ་འདི་ཚུ་རིམ་པ་བཞིན་དུ་འོང་དེས་པ་སྨོ་ལགས། ཨ་ནི་འབད་ནི་འདི་གིས་ད་ཕར་ལུ་བལྟ་ད་ཟེར་སླབ་མས། གླིང་གི་ཕར་ལས་འོང་དེས་ཟེར་སླབ་མས། དང་པར་མི་སྐྱ་དཀརཔོ་གདོང་དཀརཔོ་རྟ་དཀརཔོ་ཅིག་ཁར་ཞོན་སྦེ་ཨ་ནི་སྦེ་འོང་དེས་ཟེར་མས། ལྷ་ཚངས་པ་ལྷ་ཡི་ཡུལ་ལས་ཆས་དོ་བཟུམ་སྦེ། མི་སེརཔོ་རྟ་སེརཔོ་གོ་ཁྲབ་སེརཔོ་གྱོན་མི་ཅིག་སྙིང་གི་ཕར་སྙིང་གི་རི་ལས་བྱུང་དོ་བཟུམ་སྦེ་འོང་དེས་ཟེར་སླབ་མས། མི་ཧོནམ་རྟ་ཧོནམ་ག་ཅི་ཧོནམ་འབད་མི་གི་འོགམ་མ་ཏྲི་ཀླུ་ཡི་ཡུལ་ལས་འོང་དོ་བཟུམ་སྦེ་ད་ཨ་ནི་སྦེ་འོང་དེས་ཟེར་སླབ་མས། རྟ་དཀརཔོ་འདི་ག་སྨོ་ཟེར་བ་ཅིན་རྟ་དཀར་པོ་བྱ་བྱེད་སོ་དཀར་ཨིན་པས་ཟེར་མས། སེརཔོ་འདི་ག་སྨོ་ཟེར་བ་ཅིན་ངང་པ་སེར་སྒོང་ཟེར་མི་འདི་ཨིན་པས་ཟེར་མས། རྟ་ཧོནམ་འདི་ག་སྨོ་ཟེར་བ་ཅིན་སྤུ་གུ་ལྡིང་ཤེས་ཟེར་མི་འདི་ཨིན་པས་ཟེར་མས། ཨ་ནི་དེ་ལས་ཏེ་རྟ་གསུམ་རྒྱུག་པའི་གི་བང་ཁ་རྟ་གསུམ་པོའི་གི་རྒྱུག་པའི་གི་གདོང་ཁ་ལས་ནམ་མཁའ་ལས་འཕུར་མི་གི་བྱ་ཁྱུང་འབད་རུང་བདའ་མི་འགྱོ་མི་ཐེག་ཟེར། བྱ་ཁྱུང་འབད་རུང་བཟུང་ཚུགས་ཟེར་ཨ་ནི་སྦེ་སླབ་ནི་ཡོད་ཟེར་མས། ང་བཅས་འགྱོ་མི་ཐེག་འོང་སྨ་རེ་ཟེར་སླབ་མས། ཨ་ནི་ཚུ་གི་གདོང་ཁ་ལས་རྟ་གསུམ་ཁར་ཞོན་མི་གི་མི་དཀརཔོ་འདི་རྟ་དཀརཔོ་འདི་ཁར་ཞོན་མི་གི་རྟ་བྱ་བྱ་དཀརཔོ་འདི་ཁར་ཞོན་མི་འདི་མི་འདི་ག་སྨོ་ཟེར་བ་ཅིན་རྒྱ་ཚ་ཞལ་དཀར་ཨིན་པས་ཟེར་སླབ་མས། རྟ་སེརཔོ་འདི་ཁར་ཞོན་མི་མི་འདི་ག་སྨོ་ཟེར་བ་ཅིན་ཉི་འབུམ་དར་ཡག་ཟེར་མི་འདི་ཨིན་པས་ཟེར་མས། རྟ་ཧོནམ་ཁར་ཞོན་མི་གི་མི་ཧོནམ་འདི་ག་སྨོ་ཟེར་བ་ཅིན་སྨུག་པོ་ཨ་ནི་འདི་ཆོས་ལུགས་དར་འཕེན་ཟེར་མི་འདི་ཨིན་མས་སྨ་རེ་ཟེར་ཨིན་པས་ལགས། ཨ་ནི་ཁོང་གསུམ་ཧེ་མ་དེ་ཅིག་ཁར་ལྷོད་ལྷོདཔ་མས། གླིང་གི་དཔའ་བརྟུལ་གཞན་མི་ཚུ་ད་ལྟོ་མར་ལས་ཏེ་རྒྱུག་སྟེ་གི་སྦེ་འོང་མི་ག་ཨིན་མས་མས། ཨ་ནི་མི་གསུམ་གྱི་སྐྱེས་པ་དཔའ་ཡི་གི་རྩལ་དང་ཁོང་གི་དཔའ་རྒོད་ཀྱི་ཨ་ནི་གི་གདོང་ཁ་ལུ་དགྲ་འཆི་བདག་གཤིན་རྗེ་ཨིན་ཟེར་ཅི་རུང་ར་རྒྱབ་ཤུད་རྐྱབ་དགོ་པའི་གི་དུས་ཚོད་ཤར་འོང་ཟེར་མས། འཆི་བདག་གཤིན་རྗེ་གིས་དེ་ཚུ་གི་གདོང་ཟེར་མི་ཚུགས་འོང་ཟེར། ད་ང་བཅས་ཀྱིས་ཨ་ནི་ཁོང་གསུམ་གྱི་འབད་བཞག་དང་བཅའ་བཞག་འདི་ཚུ་ལུ་བལྟ་བ་ཅིན་ཨ་ནི་ཧོར་གྱི་གཡའ་ལ་སེའུ་ཨ་ནི་ནང་ལས་ང་བཅས་སྒུག་ནི་བཟུམ་ཅིག་འདུག་སྨ་རེ་ཟེར། ད་ཨ་ནི་ལས་ལམ་བཀག་ཆེ་བ་ཅིན་ད་གཡའ་ལ་སེའུ་གི་ལམ་འདི་ང་བཅས་བཟུམ་ཅིག་འབད་བ་ཅིན་རྒྱལ་ཁབ་ལས་དོག་དྲགས་ཨིན་ཟེར་མས། འགྱོ་སའི་གི་ལམ་རྒྱལ་ཁབ་ཀྱི་ལུང་འདི་ཆུང་ཀུ་མས་པ། དེ་སྨོ་ཨ་ནི་ལས་དོག་དྲགས་ཨིན་ཟེར་སླབ་མས་ལགས། ལམ་འདི་ཚུ་དེ་ལས་ཏེ་རྟ་གི་རྒྱུ་མ་ལས་ཕྲ་བོ་སྦེ་ཨིན་ཟེར་མས། ས་གོ་འདི་ཚུ་རྒྱལ་ཁབ་ལས་དོག་པ་ལུ་ལམ་འདི་ཚུ་རྟ་གི་རྒྱུ་མ་ལས་ཕྲ་བོ་སྦེ་ཨ་ནི་ཡོད་ཟེར་མས། ད་ཨ་ནཱ་ལས་ཕར་དེ་ལས་ཏེ་ང་བཅས་ཧོར་གྱི་དམག་འདི་ཚུ་ཏེ་ཕར་ད་འགྱོ་བ་ཅིན་འབདན་ཏེ་ཐར་བ་ལཱ་ཁག་འོང་སྨ་རེ་ཟེར་སླབ་མས་ལགས། ད་དེ་ལས་ཏེ་མི་ཧང་འགྱོ་ར་མེདཔ་བཟོ་འོང་ཟེར་སླབ་མས། སྤྱིར་བཏང་གི་ལམ་དོག་པ་གཞི་དོག་པ་ལུ་ལམ་ཆུང་བ་ལུ་མས་ཟེར་སླབ་སོང་པ་གིས་དེ་ནང་ལས་འོང་མི་གི་གླིང་གི་དཔའ་བརྟུལ་འདི་ཚུ་ཁོང་གི་རྩལ་འདི་ཚུ་སྐྱུག་སུ་རླུང་ལས་མགྱོགས་པ་ཨིན་མས་ཟེར་སླབ་མས་ལགས། ད་ཨ་ནི་སྦེ་ལམ་འདི་བདའ་འགྱོ་བ་ཅིན་འབདན་ ཁྱོད་ར་ཧོར་གུར་དཀར་རྒྱལ་པོ་མན་ཆད་ལས་ཧོར་གྱི་ཨ་ནཱ་ལུ་ཏེ་རྩྭ་འཐུ་མི་ཤིང་འཐུ་མི་ཐབ་ཐོབ་ཡོད་དོ་མས། ཨ་ནི་འདི་ཚུ་ག་ར་དེ་ལས་ཏེ་ཕུད་རྡོག་གཅིག་ར་ལྷག་རྒྱུ་མེདཔ་འདི་བཟོ་ནི་གི་གདོང་ཁ་ཨིན་མས་སྨ་རེ་ཟེར་ཨིན་པས་ར། ཐོ་རེ་དེ་གིས་ག་ཏེ་ཚད་ནི་ཟེར་སླབ་མས། ད་ཧོར་གྱི་དམག་འདི་ཚུ་གཅིག་ཤུལ་གཉིས་ཤུལ་སྦེ་ར་གཅིག་གི་རྟིང་བདའ་སྟེ་གི་སྦེ་འོང་དེས་ཟེར་སླབ་མས། ད་དེ་འབད་ནི་འདི་གིས་ད་ག་དེ་སྦེ་དྲག་ཟེར་དོ་རུང་ཤན་པ་རྨེ་རུ་རྩེ་འདི་གིས་སླབ་མས། ཡ་དཔོན་གུར་དཀར་རྒྱལ་པོ་ཟེར། ད་ཡང་ཅིན་མ་ཅིན་གླིང་ལུ་ཏེ་མགོ་འབུལ་འབད་ད་གེ་མེན་ན། གླིང་ལུ་མགོ་གཏད་ད་གེ་མེན་ན་ཟེར། ད་ང་བཅས་ཀྱིས་མི་དགོ་ཟེར་འབད་ད་གེ་མེན་ན་ཟེར། ཡང་ཅིན་མ་ཅིན་རང་སྲོག་བཅད་དེ་གི་སྦེ་མཆོང་ད་ནི་ཨིན་ན་ཟེར། ཡང་ཅིན་མ་ཅིན་སེང་ལྕམ་འབྲུག་མོ་འདི་ལོག་སྟེ་གི་ཕར་སྤྲོད་ད་གེ་མེན་ན་ཟེར། ཏེ་ཡང་ཅིན་མ་ཅིན་གླིང་གི་བྱ་མཁར་སྨུག་པོ་འདི་ང་བཅས་ཀྱིས་བདས་མི་འདི་ལོག་སྟེ་གི་སྦེ་ང་བཅས་ར་གིས་ག་ཨིན་པས་བཞེངས་ཏེ་གི་སྦེ་སྤྲོད་གེ་ཟེར། ཨ་ནི་སྦེ་སླབ་དགོཔ་འདི་མེན་ན་ཟེར། ད་ཡང་ཅིན་མ་ཅིན་རོགས་ང་བཅས་ཀྱི་ཆོས་འབག་འོང་མི་གི་ཕར་ལས་ཨརཝ་རྐུ་འབག་འོང་མི་གི་ནང་རྟེན་དང་གཏེར་འདི་ཚུ་རྟེན་གསུང་རྟེན་འདི་ཚུ་ག་ར་ལོག་སྟེ་གི་སྦེ་ཕར་སྤྲོད་དགོཔ་འདི་མེན་ན་ཟེར། ལཱ་ཨ་ནི་ཅིག་ཁ་ལས་ག་འབད་ཅིག་འབད་བ་ཅིན་ལ་བདེ་ལུང་བདེ་ཟེར་སླབ་ནི་འདུག། ལ་བདེ་བ་ལུ་ལུང་བདེ་བ་ལུ་སྦེ་ཨིན་སྨ་རེ་ཟེར། རང་བདེ་བ་ལུ་གཞན་བདེ་བ་ལུ་སྦེ་དེ་ལས་གཉིས་ཀ་འོང་ཟེར། དེ་ལས་དོ་རུང་ཆུ་བདེ་བ་ལུ་ཉ་སྐྱིད་པ་ལུ་ཟེར་འཇིག་རྟེན་གྱི་དཔེ་གཏམ་ལུ་ཨིན་པས་ལགས་སོ། ལ་བདེ་ལུང་བདེ་ཟེར། ཆུ་བདེ་ཉ་སྐྱིད་ཟེར། ཆུ་བདེ་བ་ཅིན་ཉ་སྐྱིད་ཏོང་ཏོ་ཨིན་ཟེར། དཔེ་ཨ་ནི་བཟུམ་སྦེ་ཏེ་རོགས་ཀྱི་འདི་ཚུ་ཕར་སྤྲོད་དེ་འབད་ད་པ་ཅིན་རང་བདེ་བ་ལུ་རོགས་སྐྱིད་པ་ལུ་འགྱོ་འོང་མེན་ན་ཟེར། ད་དེ་མེན་མེན་པ་ཅིན་ད་དམག་འདི་འགྱོ་ནི་སྦེ་ཁོང་འགྱོ་ཡི་ག་ར་ཨིན་དོ་མས་པ་ལགས། རིམ་པ་བཞིན་དུ་གཤགས་ཏེ་གི་སྦེ། ད་དེ་སྦེ་མེན་པ་ཅིན་འདི་ཚུ་མ་འབད་བ་ཅིན་དེ་ལས་ད་ནཱ་ང་བཅས་ཏེ་ཐང་པདྨའི་ཐང་ལུ་དེ་ལས་ཏེ་ལེའུ་པདྨའི་གདོང་ལེན་ལེན་གེ་ཟེར་ཏེ་ང་བཅས་ཀྱི་འཇིག་རྟེན་གྱི་དཔེ་གཏམ་ལུ་ཨ་ནི་སྦེ་སླབ་ནི་འདུག་པ། ཨ་ནི་བཟུམ་སྦེ་ད་ཨ་ནི་ནང་ལུ་དམག་འདི་གཤགས་ཏེ་གི་སྦེ་མ་འགྱོ་བར་ཨ་ནི་ཐང་འདི་གི་ནང་ན་ར་སྒར་བཏབ་སྡོད་པ་ཅིན་དྲག་ནི་བཟུམ་ཅིག་འདུག་སྨ་རེ་ཟེར་ཤན་པ་རྨེ་རུ་རྩེ་གིས་གྲོས་འགོ་བཏོནམ་ཨིན་པས། ཏེ་དེ་མེན་པ་ཅིན་ནམ་མཁའ་འཕུར་འགྱོ་གེ་ཟེར་བ་ང་བཅས་ལུ་ཤོབ་མིན་འདུག་ཟེར་སླབ་མས། ས་ཁ་ལུ་འཛུལ་གེ་ཟེརཝ་ད་རྡེའུ་བཞག་མིན་འདུག་ཟེར་སླབ་མས། ད་ལཱ་ལེགས་ཤོམ་ཅིག་འདི་ས་དང་སྤུ་ལས་ར་དེ་ལས་ཏེ་མི་འབྱུང་ཟེར་མས། རྡེའུ་བཞག་བཏབ་སྟེ་གི་སྦེ་བྱག་ལུ་འཛེག་ཡར་སོ་གེ་ཟེར་འཛེག་མི་ཐེག་ཟེར་སླབ་མས་ལགས། ད་སྡུག་མྱོང་ཡི་ཟེར་ཟུག་སྡོད་པ་ཟུག་ཐབས་མིན་འདུག་ཟེར་སླབ་མས་ལགས། ད་རུང་དེ་ར་མ་ཚད་ང་ཤན་པ་རྨེ་རུ་རྩེ་གིས་མནོ་བསམ་བཏང་། ངེའི་ཤན་པ་རྨེ་རུ་རྩེ་གི་རིག་ཤེས་ཀྱིས་དཔྱད་བལྟ་བ་བཟུམ་ཅིག་འབད་བ་ཅིན་ལོ་ཕྱེད་དང་གཉིས་ཀྱི་རྒྱབ་ཁ་ལས་འདི་ཧོར་གྱི་རྒྱལ་ཁབ་འདི་ནང་ཧོར་གུར་དཀར་ཁྱོད་ཀྱི་མགུ་ལས་མར་ལུ་ག་ཅི་བཟུམ་ཅིག་འོང་ག་འདི་ང་ཤན་པ་རྨེ་རུ་རྩེ་གི་སེམས་ཁ་ལུ་ད་ལྟོ་ལས་ར་ང་ཀྲིག་ཀྲི་སྦེ་ཡོད་ཟེར། ནམ་ཕུགས་ནམ་རྒྱུན་ལུ་དེ་ལས་ག་ཅི་ཅིག་ག་དེ་སྦེ་ཐོན་ག་ག་དེ་སྦེ་འགྱོ་འོང་ག་ཟེར་མི་འདི་ངེ་གི་སེམས་ཁ་ལུ་ད་ལྟོ་ལས་ར་གསལ་ཏོག་ཏོ་སྦེ་ཡོད་སྨ་རེ། ཏེ་ང་གིས་ཤ་ཚ་བའི་གཏམ་འདི་ཚར་བརྒྱ་དང་སྟོང་སྦེ་ཁྱོད་ལུ་སླབ་རུང་ཏེ་ཁྱོད་ཧོར་གུར་དཀར་རྒྱལཔོ་གོ་ནི་མིན་འདུག་ཟེར་སླབ་མས་ལགས། གོངམ་དཔོན་གྱི་ཐ་དང་དམ་ཚིག་གི་ཐོག་ལས་སྦེ་ཤ་ཚ་ཧིང་ཚ་གི་ཐོག་ལས་སྦེ་ཁྲེལ་བདེ་མི་བདེ་བ་འདི་ཕུགས་སྐྱིད་མི་འདི་ར་དྲག་འོང་ཟེར་མནོ་བསམ་བཏང་སྟེ་གི་སྦེ་ཏེ་ག་དེ་སྦེ་མནོ་བསམ་བཏང་ག་དེ་སྦེ་སླབ་རུང་ཁྱོད་ལུ་གོ་ནི་མིན་འདུག་ཟེར་སླབ་མས། ཏེ་ཐབས་མིན་འདུག་ཟེར་མས། རང་གི་ལས་ཀྱི་བསྐོས་ཐང་ཨིན་པས། རང་གི་དཔྱལ་བ་ལུ་བྲིས་མི་གི་ཐོད་པའི་གི་རི་མོ་ཨིན་པས་ཟེར་སླབ་མས། ད་ལེ་ཤ་སླབ་སྟེ་གི་སྦེ་དེ་ལས་ཏེ་དུས་ཚོད་མི་ཁོམ་མས་ཟེར་སླབ་མས་ལགས། ནམ་ཕུགས་ནམ་རྒྱུན་ལུ་ག་ཅི་བཟུམ་ཅིག་འོང་ག་ག་ཐར་འོང་ག་ག་སྡོད་འོང་ག་ག་ཤི་འོང་ག་འདི་ཀྲིག་ཀྲི་སྦེ་ར་དེ་ལས་ཏེ་ཐོན་འོང་ཟེར་སླབ་མས་ལགས། ད་ག་དེ་སྦེ་ཨིན་རུང་གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལུ་འགྲེལ་བ་མེད་ཟེར། ཁྱོད་ཧོར་གྱི་རྒྱལཔོ་དང་བློན་པོ་ཆ་ཁྱབ་ཀྱི་སེམས་ཐུགས་ལུ་ཨ་ནི་བཞག་ཟེར། ད་ཨ་ནི་སྦེ་དེ་ལས་ཏེ་ཤན་པ་རྨེ་རུ་རྩེ་འདི་གིས་གླུ་འདི་བཏངམ་ད་ལུ་ཏེ་གུར་ནག་རྒྱལཔོ་འདི་གིས་སླབ་ཅི་ཟེར་ཨིན་པས་ལགས། ཏེ་གུར་ནག་རྒྱལཔོ་འདི་གླིང་ལུ་དམག་རྐྱབ་ནི་ལུ་རྩ་ལས་སྤྲོ་བ་མིན་འདུག། ཏེ་ཧོར་གྱི་རྒྱལཔོ་གསུམ་འདུག་པ་སྨོ་ལགས། གུར་དཀར་གུར་ནག་གུར་སེར་ཟེར། ད་ཨ་ནི་ཁོང་གསུམ་སྤུན་ཆ་ཨིན་མས་ཕལ་ཆེར་མ་ཅིག། ད་ཨ་ནི་འབདཝ་ད་ལུ་གུར་ནག་འདི་ཧོར་ལུ་དམག་རྐྱབ་ནི་མ་པ་ལས་ར་སྤྲོ་བ་མིན་འདུག། ད་ཨ་ནི་གུར་སེར་འདི་དང་གུར་ནག་འདི་ཨིན་པས། ཏེ་འདྲོག་ནི་འདི་ནི་ག་ར་གེ་སར་ལུ་འདྲོགཔ་ཨིན་པས། ཏེ་དེ་འབད་རུང་ར་སེམས་འདོད་པ་གི་དབང་དུ་ཐལ་འདོད་ཆགས་ཀྱི་དབང་དུ་ཐལ་ཏེ་གི་སྦེ་ཨ་ནི་སྦེ་འགྱོ་ཡི་ངང་ལས་ཏེ་བཀག་མ་ཚུགས་པར་ཨ་ནི་སྦེ་འགྱོཝ་མས། ད་དེ་ལས་དོ་རུང་ཁོང་གསུམ་གྱི་འོག་ལས་ཏེ་ཧོར་གྱི་དཔོན་ཁོང་གསུམ་ཡར་གཏོགས་བཞག་དོ་རུང་དོ་རུང་དགུ་འདུག་པ་ཏེ་སྨོ་ལགས། དགུ་12ཟེར་དོ་རུང་དགུ་འདུག་པ་ཏེ་ཧོར་གྱི་དཔོན་མགོ་12ཟེར། ད་ཨ་ནི་དཔོན་10གྱི་དགུ་གི་གྲས་ཁ་ལས་དེ་ལས་ཏེ་དོ་རུང་མགར་ཆོས་དར་རྒྱལ་པོ་ལུ་ཟེར་ཁོང་སྡེ་ཚན་ཅིག་ཧོར་ལུ་དམག་རྐྱབ་ནི་འདི་རྩ་ལས་མི་དགའ་ཡ་ལགས། དེ་འབདཝ་ད་ལུ་དོ་རུང་རྒྱལཔོ་ཚུ་གི་གྲས་ཁ་ལས་རྒྱལཔོ་མང་ཆེ་ཤོས་ཅིག་གླིང་ལུ་དམག་རྐྱབ་ནི་གནམ་མེད་ས་མེད་སྤྲོ། ད་དེ་ལས་ཏེ་ཧོར་གྱི་བ་དུར་དང་ཤན་པ་ད་ཨ་ནི་ཚུ་གི་གྲལ་ཁ་ལས་དེ་ལས་ཏེ་ཤན་པ་རྨེ་རུ་ཁོ་ཡང་དམག་གི་སྤྱི་ཁྱབ་ཨིན་མས་པ། ཨ་ནི་དང་དེ་ལས་ཏེ་ཐང་རྩེ་གཡུ་འབྲུག་ལོ་ཟེར་མི་ཚུ་གནམ་མེད་ས་མེད་སྟོབས་ཤུགས་ནུས་པ་ག་དེ་སྦེ་ཟེར་ཅི་རུང་ར་དེ་ལས་ཏེ་གླིང་ལུ་དམག་རྐྱབ་ནི་འདི་ཁོང་ཡང་རྩ་ལས་སྤྲོ་བ་མེད་མས། དེ་འབདཝ་ད་ལུ་ལ་ལུ་ཅིག་ཏེ་གོང་མའི་གི་བཀའ་སྦེ་འོག་ལས་དམག་མི་འདི་ཚུ་དམག་མ་རྐྱབ་རང་རྐྱབ་སྦེ་སྦེ་དབང་ཚད་ཡོད་མི་འདི་ཚུ་ནང་ལུ་མང་ཤོས་ཤོས་ཅིག་དེ་ལས་ཏེ་བདུད་ཀྱི་སྤྲུལ་པ་ངོ་མ་འབད་ནི་འདི་གིས་བསད་ནི་བརྡུང་ནི་ཟེར་མི་འདི་ཚུ་འདི་ཁོང་གིས་རྩེདམོ་བཟུམ་ཅིག་སྦེ་མནོ་བསམ་བཏང་སྦེ་ད་ཨ་ནི་སྦེ་ད་རེས་ནངས་པ་ང་བཅས་ར་མི་གི་སེམས་ཁ་ལུ་ལས་རྒྱུ་འབྲས་མེད་མི་འདི་ཚུ་གིས་རྩེདམོ་རྩེ་ས་བརྒྱ་དང་སྟོང་བཞག་སྦེ་དེ་ལས་ཏེ་ཉ་རྐོ་མ་རྐྱབ་ཞིནམ་ལས་ཏེ་རྩེདམོ་རྩེ་ནི་འདུག་པ་སྨོ་ལགས། ད་ཨ་ནི་འདི་ཏེ་ང་བཅས་ཀྱི་འབྲུགཔ་འདི་ཚུ་གིས་ཕྱི་གླིངཔ་ག་འབད་མི་འདི་ང་བཅས་འབྲུགཔ་འདི་ཚུ་གིས་འབད་ནི་སྤྲོ་བ་འདུག་པ་ལགས། ཨ་ནི་བཟུམ་མའི་ད་ཧེ་མ་ང་བཅས་འབྲུག་རྒྱལ་ཁབ་ནང་མེད་ལགས་ཨ་ནི་བཟུམ། ད་ང་བཅས་འབྲུག་རྒྱལ་ཁབ་ནང་ལུ་ཕྱི་གླིང་པའི་གི་མི་འདི་ཚུ་གནམ་མེད་ས་མེད་ནཱ་ཊུ་རིསཊ་སྦེ་མགྱོནམ་སྦེ་ལྟ་བཤལ་སྦེ་འོང་མས་ཟེར་ང་ལས་ཨ་ནི་འདི་ཚུ་ཕྱི་གླིངཔ་འདི་ཚུ་སྤྲོ་བ་འདུག་ཟེར་སླབ་པའི་ང་ལས་ཏི་རུ་བཟོ་ནི་འདི་རྐྱངམ་ཅིག་མནོ་བསམ་བཏང་སྦེ་ཡོད་ཤུལ། ད་དེ་ལས་ཏེ་ཉ་རྩེདམོ་རྩེ་ཉ་རྩེདམོ་རྩེ་ཟེརཝ་ད་ལུ་དེ་ལས་ཏེ་དགོད་རོགས་མེན་མས་ལགས། ཉ་གི་ཁ་ལུ་སྐོམ་པ་བཙུགས། ཏེ་སྐོམ་པ་འདི་རྐྱབ་ཉ་ཡང་ཆུ་ནང་ལས་ཡར་བཏོན། དེ་ལས་ཏེ་ཨའི་དང་ཨ་པ་ཨ་ལུ་འདི་ཚུ་གིས་དགོད་བྲ། ངེའི་ཨ་ལུ་འདི་གིས་ཉ་ཨ་ནི་སྦེ་སྐོམ་པ་བཏབ་ཡར་བཟུང་ཅི་སྦེ་ཟེརཝ་ད་ལུ་དེ་ལས་ཏེ་ཨའི་དང་ཨ་པ་འདི་གིས་ལགཔ་ཐལ་ཟེར་བརྡུང་སྟེ་སྤྲོ་བ་ནང་སྦེ། ད་ཨ་ནི་འདི་ང་བཅས་འབྲུག་རྒྱལ་ཁབ་ནང་ལུ་འགོ་བཙུགས་ཡི་སྨོ་ཤིག་ལགས། ད་ཨ་ནི་བཟུམ་སྦེ་འབད་ནི་འདི་གིས་ཏེ་ཨ་ནི་སྦེ་འོང་མི་སྒང་ལས་ཏེ་དཔག་མི་ཐལ་བས་ཏེ་སྨོ་ཤིག་ལགས། ཧོར་དང་གླིང་བཟུམ་ཅིག་འབད་ཟེར་ཅི་རུང་ར་ཏེ་སྟབས་མ་བདེཝ་འདི་མཇུག་ལུ་ཐོན་ར་ཐོན་འོང་ཟེར་མི་འདི་ཤེས་པས། དེ་འབདཝ་ད་ལུ་སྟབས་མ་བདེཝ་ཐོན་འོང་ཟེར་མི་འདི་ཚུ་དེ་ལས་ཏེ་ཤེས་རུང་ཁོང་ཉུང་དྲགས། སླབ་རུང་དེ་ལས་ཏེ་ཤུགས་ཐོན་མ་ཚུགས། དེ་ལས་ཏེ་ཨ་ནི་སྦེ་འབད་ང་ལས་དེ་ལས་སྟབས་མ་བདེཝ་འདི་ག་དེ་སྦེ་ཡོད་རུང་ར་ཏེ་བཟོད་པ་སྒོམ་སྟེ་གི་སྦེ་ཏེ་དེ་ནང་ལུ་ཏེ་གོང་ཕུ་ནང་གི་མདའ་རྐང་སེ་ཡོད་རུང་རྐྱབ་ས་མེད་ཟེར་ཏེ་སླབ་དོ་བཟུམ་སྦེ་ཏེ་འབདཝ་ད་ལུ་འོ་དེ་ཁྱིམ་ཐོག་ར་སྡོད་དགོ་པས། དེ་འབདཝ་ད་ལུ་དེ་ཚུ་གི་སེམས་ཁ་ལུ་འདི་ལཱ་ཨ་ནི་བཟུམ་འདི་གིས་མཇུག་ལུ་གནོད་ར་གནོད་འོང་ཟེར་མི་འདི་གནོད་གནོད་ནི་ཨིན་མས་པ། ད་ཨ་ནི་བཟུམ་སྦེ་འབད་ནི་འདི་གིས་ཏེ་གུར་ནག་རྒྱལཔོ་འདི་གི་སེམས་ཁ་ལུ་ཏེ་ཧོར་ལུ་དམག་རྐྱབ་སྟེ་ཏེ་སྤྲོ་བ་མ་པ་ལས་མིན་འདུག་པ་ལགས་ཁོ་ཡང། ཏེ་ཁོ་ཡང་དེ་ལས་ཏེ་གུར་དཀར་རྒྱལཔོ་འདི་གིས་རང་དབང་མེད་པར་འབད་དགོ་པས་སྦེ། ད་ཨ་ནི་གི་སྐབས་ལུ་ཏེ་གུར་ནག་འདི་གིས་སླབ་ཅི་ཟེར་མི་ཨིན། དེ་ནི་འདི་ཤན་པ་རྨེ་རུ་རྩེ་ཁྱོད་ཀྱིས་སླབ་མི་འདི་ལུ་བདེན་ར་བདེན། ཁྱོད་ཀྱིས་སླབ་མི་འདི་ལུ་འགྱུར་བ་ག་ནི་ཡང་མེད་ཟེར། ད་ག་དེ་སྦེ་འབད་བ་ཟེར། གོང་མའི་གི་བཀའ་ཨིན་པས། དེ་འབད་ནི་འདི་གིས་རང་གི་དཔྱལ་བ་དྲི་བྲལ་གྱི་རི་མོ་ཨིན་པས། དེ་ལས་འདི་ར་མ་ཚད་ད་དེ་ནི་འདི་ཁྱོད་སླབ་མི་འདི་བདེན་མས། ད་འབད་དགོཔ་འབད་ཐལ་དགོཔ་ཐལ་སོངམ་ད་ལུ་རོགས་ཀྱི་འོག་ལུ་འཛུལ། དམག་ག་ནི་ཡང་མ་རྐྱབ་ལས་དེ་ལས་འདི་རོགས་ལུ་ཕར་མགུ་བཏགས་ཏེ་གི་སྦེ་རོགས་ཀྱི་འོག་ལུ་འཛུལ་ཟེར་མི་འདི་འདི་དགོད་རོགས་ཨིན། དེ་འདི་ད་ཕར་བཞག་དགོ་ཟེར། ད་ཕར་ལས་ཚུར་ཐོབ་ཟེར་མི་འདི་ལོག་ཕར་སྤྲོད་པས་ཟེར་མི་འདི་རོགས་ཀྱིས་མ་ལེནམ་ལས་དང་པ་མ་འབད་གེ་ཟེར་བ་འབད་དེ་ད་འབད་ས་ཡོད་ཀྱི་ཤུལ་མ་ལུ་ཕར་ལས་ཚུར་ཐོབ་ཟེར་མི་འདི་ལོག་ཕར་མ་ཤོར་ཅིག་ཨིན་ཅི་མིན་ཅི་འབད་ར་འབད་དགོ་ཟེར། དེ་འབད་ནི་འདི་གིས་ད་དམག་འདི་བཟུམ་ཅིག་འབད་ཟེར་ཅི་རུང་ར་ད་ད་རེས་ཁྱོད་ཀྱིས་སླབ་དོ་བཟུམ་སྦེ་ད་ང་བཅས་ཀྱི་དམག་འདི་ཚུ་རིམ་པ་བཞིན་དུ་གཤགས་ཏེ་གི་སྦེ་ཏེ་ཨ་རྟག་བཟུམ་སྦེ་འགྱོ་བ་ཅིན་ཏེ་དམག་ལུ་ཉེན་ཁ་ལེ་ཤ་ཐོན་ནི་ཨིན་པས། དེ་འབད་ནི་འདི་གིས་དམག་འདི་ཏེ་འགྱོ་ནི་འདི་གཤགས་ཏེ་གི་སྦེ་འགྱོ་ནི་འདི་ད་རེས་ཚར་གཅིག་བཞག་ད་གེ་ཟེར། ཏེ་ད་རེས་ཚར་གཅིག་དམག་འགྱོ་ནི་འདི་བཞག་ཞིནམ་སྦེ་ཨ་ནི་གི་ཏེ་ཐང་འདི་ནང་ལུ་དམག་སྒར་རྐྱབ་སྟེ་གི་སྦེ་ད་འདི་ནང་ལས་དེ་ལས་འདི་གླིང་གི་གདོང་ལེན་ག་དེམ་ཅིག་འབད་ཚུགས་ག་ཏེ་ཨ་ནཱ་ལས་བལྟ་གེ་ཟེར། གདོང་ལེན་ག་དེམ་ཅིག་འབད་ཚུགས་ཚུགསཔ་འདི་ཏེ་ཨ་ནཱ་ལས་དེ་ལས་འདི་འབད་ནི་ཅིག་སྦེ་ཟེར་ཏེ་གུར་ནག་རྒྱལཔོ་འདི་གིས་ད་ཨ་ནི་སྦེ་ང་བཅས་བཟུམ་ཅིག་འབད་བ་ཅིན་ད་ག་དེ་སྦེ་འབད་ནི་གུ་དེ་སྦེ་འབད་ནི་ཟེར་མི་གི་ཆོས་སྐོར་ཙམ་ད་གི་ཏེ་ལོ་རྒྱུས་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་གུར་ནག་རྒྱལཔོ་འདི་གིས་ད་ཨ་ནི་སྦེ་ཁ་གསལ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཆ་ཁྱབ་ཀྱིས་དུས་ཀྱི་མཐའ་མ་ལྷོདཔ་ད་ལུ་ཨིནམ་འདི་བ་མེནམ་འདི་ར་ཤུགས་ཆེ་བས་ལགས། ལོ་གཅིག་གི་བདེ་སྡུག་ལོ་གཅིག་གི་དགའ་སྐྱིད་ལུ་མནོ་བསམ་བཏང་ལོ་100 གི་བདེ་སྐྱིད་ཞི་བདེ་འདི་ཏེ་བཅོམ་ཨིན་པས་ཟེར་སླབ་མས་ལགས། ད་ཨ་ནི་སྦེ་ག་དེ་སྦེ་ཨིན་ཟེར་ཅི་རུང་ར་དེ་གི་སྐབས་ལུ་ཏེ་ཧོར་གྱི་ཏེ་བ་དུར་དང་ཤན་པ་གཞན་མི་འདི་ཚུ་བློ་མ་བདེ་ཁག་ཁ་སེམས་འཚབ་འཚུབ། དེ་ལས་སེམས་ཁ་ལུ་འགྱོད་པ། ད་ཨ་ནི་བཟུམ་མའི་གི་ངང་ལུ་ད་ཨ་ནི་སྦེ་ཏེ་སྡོད་ཅི་ཟེར་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་བློ་གིས་བསྐུལ་རུང་བསྐུལ། སེམས་འཚབ་འཚུབ་འབད་རུང་འབད། སྡུག་བསྔལ་མྱོང་རུང་མྱོང་། ཐབས་ར་མིན་འདུག་ཟེར། ཨིནམ་མེནམ་འདི་ནམ་རྒྱུན་ལུ་ཤེས་ར་ཤེས་འོང་ཟེར། ཏེ་ཁོ་གིས་ཏེ་ད་ག་དེ་འབད་ཐབས་མིན་འདུག་ཟེར་སླབ་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་ཧོར་གུར་དཀར་རྒྱལཔོ་འདི་ཏེ་ཁོ་གི་སེམས་འདི་ར་སེང་ལྕམ་འབྲུག་མོ་ལུ་མནོ་བསམ་བཏང་ཤེས་ནི་འདི་གིས་སེང་ལྕམ་འབྲུག་མོ་འདི་གིས་མེནམ་ཅིག་འབད་རུང་ ཏེ་བུ་གི་སེམས་ཁ་ལུ་ཨིནམ་སྦེ་མཐོང་སྟེ་གི་སྦེ། ད་སེང་ལྕམ་འབྲུག་མོ་འདི་གིས་དེ་ལས་ཏེ་ཕྱི་གི་སྤྱོད་ལམ་དེ་ལས་ཏེ་ད་ཕྱིའི་སྤྱོད་ལམ་ཕྱིའི་ངོ་རིས་ལུ་སླབ་ཐངས་ཏེ་དེ་ཚུ་བྱེད་སྟངས་ཀྱིས་ཏེ་མོ་ལེགས་ར་ལེགས་པའི་ཁར་ལུ་དེ་ལས་ཏེ་བུད་མེད་ཤེས་རབ་ཀྱི་རང་བཞིན་ཟེར། ད་ཨ་ནི་འདི་ཚུ་བཀལ་སྦེ་འབད་བའི་ངང་ལས་ཏེ་ཧོར་གུར་དཀར་རྒྱལཔོ་འདི་ཏེ་གི་གདོང་ཁ་ལུ་ཏེ་མོ་གིས་མ་བཏུབ་བཏུབ་པའི་གི་ཏེ་རྣམ་འགྱུར་འདི་ཚུ་སྟོན་པའི་ངང་ལས་ཏེ་གུར་དཀར་རྒྱལཔོ་འདི་རང་དབང་མེད་པར་སྤྱི་གཙུག་ལས་རྐང་པའི་རྟིང་པ་ཚུན་ཚོད་ནང་འཁོད་ལུ་ཁོ་རའི་གི་ལུས་འདི་ལས་རང་དབང་མེད་པར་དེ་ལས་མོ་ལུ་ཤོར། ནང་གི་སེམས་འདི་རང་དབང་སྐད་ཅིག་གཅིག་ར་མེད་པར་ཏེ་མོ་གིས་ཏེ་ད་ཕྱིན་ཅི་བཏང་རུང་ཁོ་གི་ལྷ་པ་ཁ་ལུ་ཏེ་དྲིམ་ཅིག་ཞིམ་སྦེ། ཁོ་མོ་གིས་མིག་གཉིས་ཅིག་བལྟ་རུང་ཁོ་གི་མིག་ཏོ་ཁ་ལུ་ཟུར་མིག་བལྟ་དོ་བཟུམ་སྦེ། ཏེ་མོ་གིས་བཙོག་ཁ་ཅིག་སླབ་རུང་ཁོ་གི་རྣམ་ཅོ་ཁ་ལུ་དེ་ལས་ཏེ་ཞབས་བྲོ་འཐེན་དོ་བཟུམ་གྱི་སྣང་བ་ཤར་ཏེ་གི་སྦེ་མོ་ག་སླབ་མི་འདི་ཨིནམ་སྦེ་ད་ཨ་ནི་གི་དེ་ལས་ཏེ་སྣང་བ་ནང་ལས་ཕར་ལུ་ཏེ་འཛུལ་སོ་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ད་ཏེ་སེང་ལྕམ་འབྲུག་མོ་འདི་གི་ནང་ན་ལུ་ཧོར་གྱི་རྒྱལཔོ་འདི་ཚུ་གིས་འཆར་གཞི་ག་ཅི་བརྩམས་དོ་ག། བློན་པོ་འདི་ཚུ་གིས་ག་དེ་སྦེ་བརྩམས་དོ་ག། བ་དུར་ཤན་པ་ག་ཟེར་མི་འདི་གིས་གླིང་དུ་དགའ་ཨིན་ན། ག་ཟེར་མི་འདི་གིས་མ་དགའ་ཨིན་ན་ཟེར་མི་གི་བརྟག་ཞིབ་འདི་མོ་གི་ནང་ན་ལས་ཏེ་ཞིབ་ཆ་སྦེ་ར་བརྟག་ཞིབ་ཅིག་བལྟ་སྟེ་གི་སྦེ་སྡོད་ཅི་ཨིན་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་ནམ་ར་འབད་སོ་ཅི་རུང་ར་མི་ཆུང་ཁ་བདེ་ཟེར་མི་འདི་ཨ་ནི་ཧེ་མ་གུར་དཀར་རྒྱལ་པོའི་གི་གསོལ་དཔོན་འབད་དོ་བ་ཏེ་སྨོ་ཤིག་ལགས། ད་ཨ་ནི་ཁོ་དེ་ལས་ཏེ་ཧོར་ལུ་ལྷོད་ཞིནམ་ལས་ཧོར་གུར་དཀར་རྒྱལཔོ་འདི་གིས་གནམ་མེད་ས་མེད་ང་བཅས་ར་འབད་བ་ཅིན་བློ་གཏད་ཧིང་གཏད་སྦེ་འཛིན་པའི་ནམ་སྦེ་ར་ད་ནང་ན་ལུ་དཔོན་གྱི་གྲངས་སུ་བཙུགས། དེ་ར་མ་ཚད་དེ་ལས་ཁོ་རའི་གི་བློ་གཏད་ཧིང་གཏད་སྦེ་དེ་ལས་ཏེ་གསང་བ་འདི་ཚུ་ཡང་ཁོ་ལུ་སླབ། དེ་ལས་ཏེ་ཅ་ལ་འགངས་ཆེན་འདི་ཚུ་ཡང་ཁོ་ལུ་ཏེ་ཨ་ནི་སྦེ་བཅོལ་བཞག་མི་གི་མི་ཅིག་ཨིན་ཟེར་སླབ་མས་ལགས། ཨ་ནེམ་ཅིག་ལུ་ཁོ་འགྱུར་སོང་ལོ་བ་ཏེ། ད་ཨ་ནི་གི་སྐབས་ལུ་ཧོར་གྱི་སྒར་ནང་ལུ་དེ་ལས་ཏེ་ཨ་ནི་འདུག་པ་སྨོ་ལགས། ཡར་ལས་མར་ཧོར་གྱི་བླམ་ཆེན་མར་གདན་དྲངས། དེ་ལུ་ཏེ་ཧོར་གྱི་རོགས་ལྷ་འདི་ཚུ་ཆགས་པའི་གི་རྟེན་ཞུ་འཁྱིད་འོང་ཡོད་སྨོ་ལགས། ད་ཨ་ནི་ཨིན་དོ་མས། ད་ཨ་ནི་འདི་ཏེ་ནམ་ར་འབད་རུང་ར་སེང་ལྕམ་འབྲུག་མོ་གིས་བལྟཝ་ད་ལུ་ཨ་ནི་མི་ཆུང་ཁ་བདེ་འདི་གི་དམག་འདི་གྱལ་རྩ་འགྱོཝ་ད་ལུ་མི་ཆུང་ཁ་བདེ་གིས་རྒྱབ་ལུ་དེ་ལས་ཏེ་ཕྱི་ལས་འབད་བ་ཅིན་ཟངས་ཨིན་མས་ཟེར་སླབ་མས། ཟངས་ཀྱི་དེ་ལུ་སྒྲོམ་བཟུམ་ཅིག་འབག་ནི་འདུག་ཟེར་མས། ཨ་ནི་འབག་སྦེ་དེ་ལས་གཞན་པའི་འདི་ཚུ་གིས་ཏེ་ཁོ་གི་རྟིང་བདའ། དེ་ལས་ཨ་ནི་ལུ་གནམ་མེད་ས་མེད་ང་བཅས་ར་འབད་བ་ཅིན་ཅི་གསུངས་པས། གནམ་མེད་ས་མེད་ཨ་ནི་ཟངས་འདི་ལུ་དེ་ལས་ཏེ་གུས་ཞབས་ཏེ་ཚད་མེད་པ་ཅིག་ཏེ་ཨ་ནི་སྦེ་བསྐྱེད་དེ་གི་སྦེ་དེ་ལས་ཨིན་མས་ཟེར་འབད་ནི་འདུག་ཟེར་ཨིན་པས་ལགས། ད་འདི་ག་ཅི་ཟེར་མི་འདི་ཨིན་ན་ཟེར་ཏེ་མོ་ཨ་ནི་མནོ་བསམ་བཏང་སྟེ་གི་སྦེ་སྒྲོམ་འདི་ཟངས་ཀྱི་སྒྲོམ་ཅིག་ཨིན་པས། དེ་ལུ་བལྟ་སྟེ་གི་སྦེ་གནམ་མེད་ས་མེད་གུས་ཞབས་དང་ད་ཨ་ནི་སྦེ་འབདཝ་ཨིན་པས་ཟེར་ཨ་ནི་སྦེ་མནོ་བསམ་བཏང་སྟེ་གི་སྦེ་སྡོདཔ་ད་ལུ་དེ་ལས་ཏེ་ད་ཨ་ནེ་ཐུགས་རྗེ་ཅནམ་འདི་སྨོ་ལགས། ཨ་ནི་ཨ་ནེ་ཐུགས་རྗེ་ཅནམ་འདི་གིས་དེ་ལས་ཏེ་སྦྱངམ་ང་བཅས་གཡུ་ཡི་སྦྱངམ་ཆུང་ཀུ་ཅིག་ལུ་སྤྲུལ་ཡོད་ཞིནམ་ཏེ་དེ་ལས་ཏེ་སེང་ལྕམ་འབྲུག་མོ་གི་གདོང་ཁ་ལས་མར་ལུ་དེ་ལས་ཏེ་འཕུར་འོང་ཡི་ཟེར་སླབ་མས། ཨ་ནི་སྦེ་འཕུར་འོང་མི་ཤུལ་དེ་ལས་ཏེ་སྦྱངམ་གི་སྐེ་ནང་སྦེ་འབད་ཞིནམ་དེ་ལས་ཏེ་ལུང་བསྟན་གྱི་གླུ་འདི་ད་ཨ་ནི་སྦེ་གཞན་གྱིས་མ་གོ་མོ་གིས་གོཝ་ཅིག་སྦེ་མོ་གི་རྣམ་ཅོ་ཙོགས་ལས་ཕར་ཨ་ནི་སྦེ་སྦྱངམ་སྦེ་འཕུར་འོང་ཞིནམ་སྦེ་དེ་ལས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་མས་ལགས། ཀྱེ་ན་མོ་གུ་རུ་རཏྣ་ཧཱུྃ་ཟེར། སྐྱབས་རྒྱལ་བ་ཞི་ཁྲོའི་ཞབས་ལ་འདུད་ཟེར། ཁམས་གསུམ་འཁོར་བ་དོང་ནས་སྤྲུགས་ཟེར། ས་བདེ་ཆེན་འོད་ནས་བྱིན་གྱིས་རློབས་ཟེར། ད་ཁྱོད་རྒྱལ་བ་ཞི་ཁྲོ་རབ་འབྱམས་ཀྱི་ལྷ་ཚོགས་འདི་ཚུ་གིས་ཁམས་གསུམ་འཁོར་བ་འདི་དོང་སྤྲུགས་ཏེ་གི་སྦེ་བདེ་བ་ཆེན་པོའི་གི་ཞིང་ཁམས་ནང་ལུ་སྐྱེ་བར་བྱིན་གྱིས་རློབས་ཟེར། མཆོག་དང་ཐུན་མོང་གི་དངོས་གྲུབ་འདི་ཚུ་ད་ལྟ་དུས་ད་ལྟ་ཉིད་དུ་ར་སྩལ་དུ་གསོལ་ཟེར། ད་ཨ་ནི་སྦེ་གསུངས་པའི་ཤུལ་ད་ས་འདི་ས་ངོ་མ་ཤེས་བཟུམ་ཅིག་འབད་བ་ཅིན་དུག་ཐང་ལྕམ་མའི་ཡར་ཐག་ཟེར་མི་འདི་ནང་ཨིན་ཟེར། ད་ང་དང་ང་ངོ་མ་ཤེས་བཟུམ་ཅིག་འབད་བ་ཅིན་འཛམ་བུ་གླིང་གི་ལྷོ་ནུབ་ཨུ་རྒྱན་གྱི་ཡུལ་ཨུ་རྒྱན་མཁའ་འགྲོའི་གི་ཡུལ་ལས་ཏེ་མཁའ་འགྲོ་འབུམ་གྱི་ཕོ་བྲང་ནང་ལས་མགྱོགས་བྱེད་ཕོ་ཉ་གནམ་མེད་སྒྲོན་ཟེར་ང་ཨིན་ཟེར་སླབ་མས། གནས་སྐབས་ཀྱི་མོ་གི་གནས་འདི་བྱང་ཐང་གནམ་མཚོ་གི་མངའ་བདག་ད་ནཱ་ལུ་གི་མོ་བོད་ལུ་འབད་བ་ཅིན་གནས་ཨ་ནི་ནང་ཨིན་ཟེར་སླབ་མས་ལགས། ད་བོད་ཀྱི་རྒྱལ་ཁབ་ཀྱི་འདི་ཚུ་གི་དེ་ལས་འདི་སྟོན་མི་གི་ཡུམ་ཆེན་མོ་ཨིན་ཟེར་སླབ་མས་ལགས། གེ་སར་རྒྱལ་པོའི་གི་བཀའ་སྡོད་ཕོ་ཉ་ཨིན་ཟེར་སླབ་མས། ད་ཁྱོད་ནཱ་ཉན་ད་ཟེར་མས། ལྕང་ལོའི་བུམོ་སེང་ལྕམ་འབྲུག་མོ་ཁྱོད་ཟེར་མས། ཁྱོད་གནམ་མེད་ས་མེད་སྡུག་བསྔལ་ཁོ་ཐག་ཆོད་དེ་གི་སྦེ་མ་སྡོད་པར་ཨ་ནི་ཐུགས་རྗེ་ཅན་ངེ་གི་གླུ་འདི་ལུ་ཉན་ད་ཟེར་སླབ་མས་ལགས། ད་ལྷོ་ཡི་རྒྱལ་ཁབ་འཛམ་བུ་གླིང་གི་ཇོ་ཁོ་ཟེར་སླབ་མས་ལགས། ཨ་ནི་ནང་ལུ་གེ་སར་རྒྱལ་པོའི་གི་ཏེ་དགྲ་བཏུལ་ནི་གི་ཐོཝ་ཅིག་ཨ་ནི་གེ་སར་རྒྱལཔོ་འདི་གིས་ཅིག་ཟེར་སླབ་མས། ད་འཛམ་བུ་གླིང་འདི་ལུ་ དེ་ལས་ཏེ་སྤྱང་ཀི་འཕྲུལ་གྱི་ལྡེ་མིག་ཟེར་མི་འདི་གིས་གཉིས་ཟེར་སླབ་མས། ཨ་ནི་ཁར་ལུ་སེང་ལྕམ་འབྲུག་མོ་ཁྱོད་ཀྱི་སྣ་འདྲེན་ཟེར། ཨ་ནི་འདི་གིས་གསུམ། ཁྲོ་ཐུང་རྒྱུད་ཀྱི་ང་བཅས་ཚུ་གི་ཁྲོ་ཐུང་ཕུང་ཐོད་ཟེར། ཨ་ནི་བཞིཔོ་འདི་ཁྱེད་ཨ་ནི་བཞིཔོ་འདི་ལུས་དང་གྲིབ་མ་བཟུམ་སྦེ་རྟག་བུ་ནངས་པ་ར་གཅིག་ཁར་ཐོན་ཐོན་འོང་ཟེར་མས། གེ་སར་རྒྱལཔོ་འདི་ལུ་དགྲ་བྱང་ཆུབ་རྫོགས་ནི་མེད། དེ་ལས་དེ་བཟུམ་སྦེ་སེང་ལྕམ་འབྲུག་མོ་ཁྱོད་ཀྱི་བྱིའུ་འདི་ཚ་དྲགས་འདི་ཨམ་སྲུ་གི་མོ་རེ་མེ་གི་བྱིའུ་ཨ་ནི་བཟུམ་གྱི་འདི་གིས་གཉིས་ཟེར་སླབ་བཟུམ་ཅིག་མས། ཨ་ཁུ་ཁྲོ་ཐུང་གི་ཁ་གཙང་བཏང་སྡོད་ནི་མེད་མི་འདི་གིས་གསུམ་ཟེར་མས། རྟ་གེ་སར་རྒྱལ་པོའི་གི་ཆིབས་རྟ་རྟ་རྐྱང་རྒོད་དེ་ལས་འཕུར་རྩལ་གཤོག་རྩལ་ཨ་ནི་གི་ངོམ་ནི་འདི་གིས་བཞིཔོ་འདི་གིས་ཏེ་ཐོན་ཐོན་ས་ར་སྡོད་འོང་ཟེར་སླབ་མས། ཨ་ནི་རྩ་བ་འདི་ཁྱེད་བཞི་ལུ་ཐུགཔ་ཨིན་ཟེར་ཨ་ནི་ཐུགས་རྗེ་ཆེན་པོ་གིས་སླབ་མས་ལགས། དེ་ལས་ཏེ་དཔེར་ན་ང་བཅས་ར་གི་གོ་དང་གོ་གི་ལགཔ་འདི་ནམ་ར་འབད་ཟེར་ཅི་རུང་གཅིག་ཁར་སྦེ་ར་འོང་དགོ་ཟེར་སླབ་མས་ལགས། གེ་སར་རྒྱལ་པོའི་གི་མཛད་པ་འཕྲིན་ལས་འདི་སྒྱུ་མ་བཟུམ་སྦེ་ཨིན་ཟེར་སླབ་མས། སྙིང་པོ་མེད་ཟེར་སླབ་དོ་བཟུམ། སེང་ལྕམ་དེ་ལས་བརྟེན་ཞིནམ་ལས་སེང་ལྕམ་འབྲུག་མོ་ཁྱོད་ལུ་སྐྱིད་སྡུག་འདི་ཨ་ནི་བཟུམ་སྦེ་བྱུང་བྱུང་ས་ར་སྡོད་འོང་ཟེར་མས། འཕྲལ་འཕྲལ་སྐབས་སྐྱིད་འཕྲལ་འཕྲལ་སྐབས་སྡུག་ཨ་ནི་སྦེ་སྡོད་འོང་ཟེར་སླབ་མས་ལགས། གླིང་དཀར་སྟོད་ལུ་སྡོད་མི་འདི་ཚུ་ལུ་དར་རྒུད་འདི་དེ་སྦེ་ར་ཐོན་འོང་ཟེར་མས། འཕྲལ་འཕྲལ་སྐབས་ཡར་ར་དར་འཕྲལ་འཕྲལ་སྐབས་མར་ར་རྒུད་སྦེ་ད་ཨ་ནི་སྦེ་སྡོད་འོང་ཟེར་སླབ་མས་ལགས། ད་དེ་འབདཝ་ད་ལུ་ཁྱོད་སྡུག་བསྔལ་མྱོང་སྡོད་པའི་སྐབས་ལུ་ཧེ་མ་ལས་སྟབས་མ་བདེཝ་མེད་ས་དོ་རུང་དེ་སྦེ་སྡོད་ནི་མི་འོང་ཟེར་སླབ་མས། འཇིག་རྟེན་གྱི་དཔྱེ་གཏམ་ལུ་སླབ་སྟེ་ཡོད་ཟེར་མས། སྡུག་ན་སེམས་པ་གྱེན་ལ་ལྟོས་ཟེར། རང་སྡུག་བསྔལ་མྱོང་རང་ལུ་སྟབས་མ་བདེཝ་བྱུང་མི་སྐབས་སུ་ལུ་དོ་རུང་ཧེང་སྐལ་ར་རང་གིས་རང་མར་དམའ་ཕབ་རྐྱབ་སྟེ་སྡོད་ནི་མི་འོང་ཟེར་མས། ང་ག་ཅི་འབད་ཟེར་གྱི་མནོ་བསམ་བཏང་ཞིནམ་ལས་རང་གི་སེམས་འདི་རང་གིས་ཡར་གྱེན་ལུ་བསྟོད་དགོ་ཟེར། རང་གི་སེམས་འདི་ལུ་རང་གིས་རོགས་ཀྱིས་རང་ལུ་སྟབས་མ་བདེཝ་བཟོ་ས་རང་གིས་རང་ལུ་དེ་སྦེ་སྡོད་ནི་མི་འོང་ཟེར་སླབ་མས། རང་གིས་རང་ཡར་ལུ་ལྷོང་ནི་གི་ལཱ་འབད་དགོ་ཟེར་སླབ་མས། སྐྱིད་ན་གོ་འཕང་མར་ལ་མེད་ཟེར། རང་སྐྱིད་རང་སྟབས་བདེ་ཏོག་ཏོ་རང་ལུ་རྒྱུ་ནོར་ཡོད་པའི་གི་སྐབས་སུ་ལུ་གནམ་མེད་ས་མེད་ལྷ་པ་ནམ་མཁའ་སྐྱེས་མིག་ཏོ་ནམ་མཁའ་ལས་ཕར་བལྟ་སྦེ་སྡོད་ནི་མི་འོང་ཟེར་མས། ཨ་ནི་གི་སྐབས་ལུ་ཝའི་ཟེར། རང་གིས་རང་ད་མར་ད་བལྟ་དགོ་ཟེར་མས། ཝའི་ང་ལུ་སྟབས་མ་བདེཝ་བྱུང་པ་ཅིན་ད་ལྟོ་ང་གིས་ཨ་ནི་སྦེ་ཟེར། ཨ་ནི་སྙིང་ཤེས་དགོ་སྨ་རེ་ཟེར་སླབ་མས། ཨ་ནི་མི་ཚེ་འདི་ནང་གི་གཞུང་ཤིང་བཟུམ་ཅིག་ཨིན་ཟེར་མས། མི་ཚེ་འདི་ནང་དགོ་པའི་གི་སྐྱིད་ནི་སྐྱིད་མ་ཤེས་སྡུག་ནི་སྡུག་མ་ཤེས་པའི་མེན་མས། ཨ་ནི་འཇིག་རྟེན་ནང་ལུ་བདེ་བ་དང་སྐྱིད་པ་ཟེར་མི་འདི་ཤ་རི་ཤོ་རི་ཨིན་ཟེར་སླབ་མས། སྡུག་བསྔལ་ཟེར་མི་འདི་ཚུ་ལས་ར་ཐུ་རུ་ཨིན་ཟེར་ཡར་མར་སྦེ་ཨ་ནི་སྦེ་ར་ཐོན་འོང་ཟེར་མས། ཏེ་སྐྱིད་སྡུག་ཟེར་མི་འདི་ཚུ་ཨ་ནི་བཟུམ་སྦེ་ར་ཨིན་ཟེར་མས། འཕྲལ་འཕྲལ་སྐབས་ཡར་འཕྲལ་འཕྲལ་སྐབས་མར་སྦེ་ར་ཐོན་འོང་ཟེར་སླབ་མས། ཁྱོད་སེམས་ཡུལ་མ་ཆད་ཟེར་བ་ཅིན་ཁྱོད་སེམས་མ་འཁྲུལ། ཁྱོད་སེམས་ལུ་སྡུག་བསྔལ་མ་མྱོང་ཟེར། ཁྱོད་སེམས་མནོ་བསམ་གང་མེད་གོ་མེད་མ་བཏང་ཟེར་སླབ་མས། ཁྱོད་ན་ཆུང་སེང་ལྕམ་འབྲུག་མོ་ཁྱོད་ཟེར་སླབ་མས། ཁྱོད་གླིང་ཕྲུག་མི་ཆུང་ཁ་བདེ་ཨ་ནི་འདི་གི་རྒྱབ་ཁ་ལུ་འབག་མི་གི་ཟངས་ཀྱི་སྒྲོམ་དམརཔོ་འདི་ཨིན་ཟེར་སླབ་མས་ལགས། ཨ་ནི་ཁྱོད་ཀྱིས་ག་ཅི་ཨིན་ན་མནོ་བསམ་ཡང་བཏང་སྟེ་ཁྱོད་ཀྱིས་མནོ་བསམ་བཏང་དགོ་པའི་གི་དུས་ཚོད་ཁར་ལྷོད་ཅི་ཨིན་ཟེར་སླབ་མས། ཁྱོད་ཁྱོད་ཀྱི་རོགས་ཧོར་གྱི་འདི་ཚུ་གིས་ཁྱོད་ཕར་ལས་བཙན་འཕྲོག་འབད་དེ་གིས་སྦེ་ནཱ་འཁྱིད་འོང་ཡི། ད་ནཱ་ལྷོདཔ་ད་ལུ་ཁྱོད་ཀྱིས་གླིང་ལུ་ཕན་མི་གི་ལཱ་འབད་དགོཔ་ལེ་ཤ་ཡོད་སྨ་རེ་ཟེར། ད་ཨ་ནི་སྒྲོམ་འདི་ཧོར་སྡེ་དམར་ནག་12་ཨིན་ཟེར། ཧོར་གྱི་སྡེ་ཚན་རྒྱལཔོ་12་འདུག་པ་ཏེ། ཨ་ནི་གི་སྤྱིར་བཏང་གི་ཨ་ནི་རྒྱལཔོ་འདི་ཚུ་གི་བླ་ཁོག་ཚུ་གི་བླ་ལྕགས་དྭངས་མའི་མགུ་དྲིལ་ཟེར་མི་འདི་ཨ་ནི་ཨིན་སྨ་རེ་ཟེར། ཨ་ནི་གི་ནང་ན་ལུ་ཡོད་མི་འདི་རྟེན་འདི་ཧོར་གྱི་ལྷ་སྲུང་འདུག་པ་ཏེ་སྨོ། ཐེའུ་རང་དཀར་ནག་ཁྲ་གསུམ་ཟེར། ཨ་ནི་འདི་གི་བླ་རྡོ་ཨིན་ཟེར། ཨ་ནི་བདུད་ཀྱི་ལྷ་ཨིན་ཟེར་མས། ཐེའུ་རང་དཀར་ནག་ཁྲ་གསུམ་གྱི་བླ་རྡོ་ཨིན་ཟེར། ཨ་ནི་ནང་ལུ་ཧོར་གྱི་རྒྱལ་རྒྱུད་འདི་ཧེ་མ་ལས་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཧོར་གུར་དཀར་རྒྱལཔོ་ཁོ་ཚུན་ཚོད་ནང་འཁོད་ལུ་རྒྱལ་རྒྱུད་49་ཡར་སོ་ཡི་ཟེར་སླབ་མས། ཨ་ནི་རྒྱལ་རྒྱུད་49་ཆ་ར་ཐེའུ་རང་དཀར་ནག་ཁྲ་གསུམ་གྱི་དཀར་ནག་སྤུན་གསུམ་གྱི་དེ་ལས་ཏེ་སྤྲུལ་པ་ཟེར་སླབ་རུང་བཏུབ་པས། བྱིན་གྱིས་བརླབས་བརླབས་འབད་ནི་འདི་གིས་ཨ་ནི་ཁོང་ཆ་ཁྱབ་ཀྱིས་དེ་ལས་ཏེ་སྲོག་རྩ་ཆགས་སའི་གི་རྟེན་བཟུམ་ཅིག་ཨ་ནི་ཨིན་སྨ་རེ་ཟེར་སླབ་མས། དེ་གི་ནང་དོན་ཉིད་ལས་ཨ་ནི་གུར་དཀར་རྒྱལཔོ་འདི་གི་དེ་ལས་ཏེ་ཕོ་ལྷ་ཨིན་ཟེར་མས། གུར་དཀར་རྒྱལཔོ་འདི་གི་ད་ཨ་ནི་ཕོ་ལྷ་ངོ་མ་འདི་ར་ཨ་ནི་ཨིན་ཟེར་སླབ་མས། ད་ཨ་ནི་གི་ནང་ན་ལུ་རྟེན་འདི་ང་བཅས་བཟུམ་ཅིག་འབད་བ་ཅིན་ལྕགས་ཀྱི་ཕུརཔ་དེ་ལས་ཨ་ནི་བོང་ཤུ་འདི་ཨ་ལུ་བྱིས་པ་ལོ་8་འབད་མི་གི་ཚད་ཅིག་ཡོད་ཟེར་སླབ་མས། ད་ཁོ་འདི་གནམ་མེད་ས་མེད་དེ་རུ་བྱིན་རླབས་སྦེ་ཟེར་སླབ་རུང་བཏུབ་པས་ལགས། གནམ་མེད་ས་མེད་གནད་འགག་ཆེ་དྲགས་ཨ་ནི་ཡོད་ཟེར་སླབ་མས། ད་ལྟོ་ར་སྐྱབས་རྗེ་གསུམ་འབད་ནི་འདི་གིས་དེ་རུ་རྟེན་འདི་ཚུ་ཡང་ཁོང་གི་བྱིན་རླབས་མ་ཉམས་པར་དེ་ལས་གཟི་བརྗིད་མ་ཉམས་པར་ཡོད་ནི་འདི་གིས་ཨ་ནི་ཁ་ཕྱེ་བལྟ་བ་ཅིན་ད་ལྟོ་ར་ངོ་མ་བཟུམ་སྦེ་དེ་ལས་ཏེ་མེ་ཟིམ་འདི་ཚུ་ཚབ་ཚུབ་དང་ཨ་ནི་སྦེ་ཡོད་ཟེར་སླབ་མས་ལགས། ད་ཨ་ནི་འདི་ ད་རེས་ཁྱོད་ཀྱིས་སེང་ལྕམ་འབྲུག་མོ་ཁྱོད་ཀྱིས་ཨ་ནི་མེདཔ་བཟོ་ནི་གི་མནོ་བསམ་བཏང་དགོ་འོང་ཟེར་ཨིན་པས་ལགས། ད་ཨ་ནི་འདི་དེ་ལས་ཏེ་དཀར་ནག་ཁྲ་གསུམ་གྱི་རྟེན་འདི་ཡང་དམར་པོའི་མེ་ལུ་བསྲེག་བཏང་ནི་གི་མནོ་བསམ་བཏང་དགོ་འོང་ཟེར། ཡང་ཆུ་ནང་བཀོ་ནི་གི་མནོ་བསམ་བཏང་དགོ་ཟེར། ཡང་ད་ད་རེས་ནངས་པ་བཟུམ་སྦེ་ཏེ་སྦོམ་ལོ་ཟེར་མི་ནང་དང་ཕུ་འབད་བ་ཅིན་མདའ་དང་ཨ་ནི་ཚུ་མི་འགྱོ་དགོ་འདི་ཚུ། ཨ་ནི་འདི་ཚུ་གིས་སྦེ་གཏོར་བཏང་ནི་གི་མནོ་བསམ་བཏང་དགོ་ཟེར། ཡང་ཏེ་སྤྲིན་དཀར་དང་འདི་ཚུ་གིས་སྦེ་མེདཔ་བཏང་ནི་གི་མནོ་བསམ་བཏང་དགོ་ཟེར། ཡང་རལ་གྲི་གི་ངང་ལུ་དྲངས་ཏེ་གིས་སྦེ་ཁོ་ལཱ་འབད་མ་བཏུབ། ད་ཨ་ནི་བཟུམ་སྦེ་འཆར་གཞི་ཁྱོད་ཀྱིས་བཏིང་དགོ་ཟེར། ད་ཨ་ནི་མེདཔ་བཟོ་མ་ཚུགསཔ་བཟུམ་ཅིག་འབད་བ་ཅིན་མི་ཚེ་གང་འདི་ཧོར་ལས་གླིང་གེ་སར་རྒྱལཔོ་མ་ཚད་ཁོ་ར་ག་ར་མཐོང་རུང་ར་ཧོར་ལས་རྒྱལ་ཁ་ཐོབ་ནི་འདི་འགྱུར་རུང་ཨིན་ཟེར་ཨིན་པས་ལགས། དེ་འབད་ནི་འདི་གིས་ཁྱོད་ཐབས་དང་ཤེས་རབ་ག་ཅི་ཡོད་རུང་ཨ་ནི་ཐབས་ཤེས་བཏོན་ཞིནམ་ལས་ཨ་ནི་མེདཔ་བཟོ་དགོ་སྨ་རེ་ཟེར། ཁྱོད་ཀྱིས་ད་ག་དེམ་ཅིག་སྦེ་ཨ་ནི་གི་བླ་བྱ་འདི་རྟེན་འདི་གཏོར་མ་ཚུགསཔ་བཟུམ་ཅིག་འབད་བ་ཅིན་མེདཔ་བཟོ་མ་ཚུགསཔ་བཟུམ་ཅིག་འབད་བ་ཅིན་གླིང་གེ་སར་རྒྱལཔོ་ཧོར་ལུ་བྱོན་རུང་ཁོ་གི་མི་ཚེ་འདི་ཧོར་ལུ་ར་རྫོགས་འོང་ཟེར། ད་ཨ་ནི་འབད་ནི་འདི་གིས་ཨ་འདི་ཐུགས་རྗེ་ཅན་ང་གིས་ལུང་བསྟན་འདི་ཚུ་དུས་དུས་སུ་གནང་། གཙོ་བོ་འདི་ཏེ་ཁྱོད་ར་གིས་ར་འབད་དགོ་ཟེར། ཐབས་དང་ཤེས་རབ་རྣམ་པ་སྣ་ཚོགས་ཅིག་གི་ཐོག་ལས་སྦེ་ཨ་ནི་འབད་དགོ་སྨ་རེ་ཟེར། ད་ཁྱོད་ལུ་རྒྱབ་དང་དཔུང་གཉེན་མཁའ་འགྲོ་འབུམ་གྱི་རྒྱབ་དང་དཔུང་གཉེན་ཡོད་ཟེར། ད་དེ་འབད་ནི་འདི་གིས་ཨ་ནི་ད་རེས་ཁྱོད་ཀྱིས་ཐེའུ་རང་དཀར་ནག་ཁྲ་གསུམ་གྱི་རྟེན་འདི་མེདཔ་བཟོ་ད་བཟུམ་ཅིག་འབད་བ་ཅིན་གུར་དཀར་རྒྱལཔོ་གི་མགུ་ཏོ་ལེན་ནི་འདི་དང་གུར་དཀར་རྒྱལཔོ་འདི་སྟག་ས་བཀལ་ནི་འདི་དང་ཨ་ནི་གཏོར་བཏང་མི་གཉིསཔོ་འདི་ལུ་ཁྱད་པར་ག་ནི་ཡང་མེད་ཟེར། དེ་འབད་ནི་འདི་གིས་ཁྱོད་ད་རེས་ཨ་ནི་འདི་ཨིན་ཅི་མིན་ཅི་ར་མེདཔ་བཟོ་ཚུགསཔ་བཟོ་ནི་གི་འཆར་གཞི་འདི་བཏིང་དགོ་སྨ་རེ་ཟེར་ལགས། ད་ཁྱོད་ཀྱིས་རྒྱ་ཚ་ཞལ་དཀར་འདི་ལུ་གོ་བརྡ་ཅིག་སྤྲོད་ཟེར་ཨིན་མས་ལགས། ཨ་ནི་གི་གེ་སར་རྒྱལ་པོའི་གི་ཕོ་རྒནམ་རྒྱ་ཚ་ཞལ་དཀར་འདི་ལུ་གླིང་གེ་སར་རྒྱལཔོ་ནང་ལུ་བྱོན་མི་གི་སྐབས་ལུ་ལོག་ཅི་ར་ཐོན་དེས་པ་སྨོ་ལགས། ང་བཅས་ར་བཟུམ་ཅིག་འབད་བ་ཅིན་ཏེ་མཚོན་ཐུབ་བཟུམ་དེ་ལས་ཏེ་ཆང་དང་བཟུམ་ལེ་ཤ་གནང་དེས་པ། ཏེ་གླིང་གི་དཔའ་བརྟུལ་རང་རང་སོ་སོ་གི་འགན་ཁུར་དང་འཁྲིལ་ཏེ་གི་སྦེ། ད་ཨ་ནི་འབདཝ་ད་ལུ་གླིང་གེ་སར་རྒྱལཔོ་གིས་དཔའ་བོ་རྒྱ་ཚ་ཞལ་དཀར་ལུ་གེ་སར་བྱང་དུ་བྱོན་མི་སྐབས་ལུ་མདའ་རྒོད་འཕུར་ཤེས་ཐོག་གིས་བཅད་ཟེར་མི་ཅིག་མདའ་ཨ་ནི་གནང་ཡི་ཟེར་མས། མདའ་འདི་གིས་ཁ་ཡང་སླབ་ཤེས་འཕུར་ཡང་འཕུར་ཤེས་ཟེར་སླབ་མས་ལགས། ཨ་ནི་འདི་ནམ་ར་འབད་སོ་ཅི་རུང་ར་ཕྱི་ཁར་ཡང་སྟོན་མི་བཏུབ་པས། ནང་རྟེན་བཟུམ་སྦེ་ར་ད་ཨ་ནི་སྦེ་འདི་བཞག་དགོ་པས། ཕྱི་ཁར་མི་ཡོད་ས་ཅིག་ལུ་སྟོན་ནི་མིན་འདུག་མདའ་འདི། ཨ་ནི་གནང་ཞིནམ་ལས་ཡོད་ཟེར། ད་ཨ་ནི་མདའ་འདི་ད་རེས་རྐྱབ་ནི་མི་འོང་ཟེར། ཏེ་མདའ་འདི་ཨིན་ཅི་མིན་ཅི་སོ་རེ་གི་ནང་ན་ལུ་ཏེ་བཅུད་སྦེ་ར་བཞག་ཟེར། ནང་རྟེན་སྦེ་ར་བཞག་ཟེར། ད་དེ་མེན་པའི་གི་གླིང་གི་རྒྱལཔོ་དང་བློན་པོ་དཔའ་བརྟུལ་ག་འབད་སོ་ཅི་རུང་ར་ཚ་ཁ་ཚུད་པའི་གི་གོ་ཆོད་པའི་གི་མདའ་ཅིག་གིས་སྦེ་ད་ཨ་ནི་བཏོག་སྟེ་གི་སྦེ་ད་རེས་ཧོར་གྱི་སྒར་ནང་ལུ་ལྟདམོ་ཅིག་སྟོན་ཚུགསཔ་འབད་ད་ཟེར། ད་ཨ་ནི་གི་མདའ་འདི་རྐྱབ་སའི་གི་སྦ་བཟུམ་ཅིག་སྦེ་གི་ཨིན་ཅི་མིན་ཅི་ར་ཨ་ནི་ཟངས་ཀྱི་སྒྲོམ་འདི་ཏེ་གླིང་གི་དཔའ་བརྟུལ་འདི་ཚུ་གི་མདའ་རྐྱབ་སའི་གི་སྦ་སྦེ་བཞག་ནི་གི་ཐབས་ཤེས་ཅིག་ཁྱོད་ཀྱིས་ཨིན་ཅི་མིན་ཅི་སྟོན་ར་སྟོན་དགོ་སྨ་རེ་ཟེར། ད་ཨ་ནི་སྦེ་འབད་ཞིནམ་ལས་ཏེ་ཨ་ནི་བཏོག་ད་པ་ཅིན་ཏེ་ཧོར་སྡེ་དམར་ནག་12ཀྱི་རྒྱལ་པོ་དང་བློན་པོ་འདི་ཚུ་དེ་ལས་ཏེ་གཞན་མི་འདི་ཚུ་ཏེ་ལོག་ཅི་ར་སླབ་མི་དགོ་ཟེར། མདའ་གཅིག་གིས་ཨ་ནི་བཏོག། དེ་ལས་མདའ་གཅིག་གིས་དེ་ལས་ཏེ་ག་ཅི་ལོ་ཧོར་གྱི་སྒར་ནང་བཏང་ཞིནམ་ལས་ཏེ་ཧོར་གྱི་འབུམ་པ་12འདི་ཚུ་དེ་ལས་ཏེ་ཐལ་བ་བརླག་ཚུགསཔ་ཅིག་ཨ་ནི་སྦེ་ཏེ་འབད་དགོ་སྨ་རེ་ཟེར། ད་ཨ་ནཱ་ལས་མར་ཏེ་ཨ་ནི་ཐུགས་རྗེ་ཅན་འདི་གིས་དེ་ལས་ཏེ་ལོ་རྒྱུས་འདི་ཚུ་ཨ་ནི་སྦེ་གསུངམ་ཨིན་མས་ལགས། ད་དེ་ལས་ཏེ་ཧོར་གྱི་དམག་འདི་ཚུ་དེ་ལས་ཏེ་གླིང་གི་དམག་འདི་ཚུ་ལུ་ཧོར་བདའ་སྟེ་ག་དེ་སྦེ་འགྱོ་ནི་ཨིན་ན། དམག་ག་དེ་སྦེ་རྐྱབ་ནི་ཨིན་ན་ཟེར་མི་གི་ལོ་རྒྱུས་འདི་ཚུ་དེ་ལས་ཏེ་ཨ་ནི་སྦེ་ལོ་རྒྱུས་སླབ་མས་ལགས། ད་དེ་སྦེ་སྡོད་ས་མེད་སྨ་རེ་ཟེར། ཧོར་གྱི་ད་ཨ་ནི་སྦེ་གླིང་ལུ་དམག་ཨ་ནི་སྦེ་འོང་ཚུར་འོང་སྟེ་གི་སྦེ་གླིང་གི་དཔའ་བརྟུལ་མ་ཧེ་ཟེར་ཅིག་དེ་ནང་ཨ་ནི་སྦེ་བསྒྲལ། ལྷག་པར་དུ་གླིང་གི་སྲས་རྒྱལཔོ་སྣང་ངུ་གཡུ་སྟག་དང་རོང་ཚ་དམར་ལེབ་གཉིས་དེ་ད་ཨ་ནི་སྦེ་བཟོ་སྟེ་གི་སྦེ་གླིང་ལུ་མེད་པའི་དགུ་སྦེ་ཅིག་ར་ཏེ་ཁོང་གིས་འབད་ད་ཡི་ཟེར། ད་ལོ་ངོ་ཕྱེད་དང་ཨ་ནི་དེ་ད་ག་དེ་སྦེ་ཨིན་རུང་ར་ཁྱོད་ར་ཆ་ཁྱབ་ཐབས་ཤེས་སྟོན་དགོ་ཟེར། ལོ་ཕྱེད་དང་གཉིས་ཀྱི་རྒྱབ་ཁ་ལས་ང་རང་གི་ཚའོ་གེ་སར་རྒྱལཔོ་འདི་བྱང་ལས་བྱོནམ་ཐག་ཆོད་པའི་ཤིང་ཨིན་ཟེར། ད་ཨ་ནི་གི་སྐབས་སུ་ལུ་གུར་དཀར་རྒྱལཔོ་མན་ཆད་ལས་དེ་ལས་ཏེ་ཧོར་སྡེ་དམར་ནག་12ཡན་ཆད་དེ་གི་ལན་འདི་སྤྲོད་ཚུགསཔ་འདི་གདོང་ལེན་འབད་ཚུགས་པའི་འདི་རྟེན་འབྲེལ་ར་འགྲིག་པས་ཟེར། ཏེ་འབད་ར་འབད་ཚུགས་ཟེར། ད་ ད་ག་དེམ་ཅིག་སྦེ་དེ་འབདཝ་ད་ལུ་ཨ་ནི་གེ་སར་རྒྱལཔོ་འདི་གིས་ཧོར་གྱི་གུར་དཀར་འདི་གཏན་ལ་ཕབ་ཚུགས་མི་ཚུགས་བསྒྲལ་ཚུགས་མི་ཚུགས་འདི་ད་རེས་ཨ་ནི་གི་བླ་ཆ་འདི་ཁོང་གི་རྟེན་འདི་བླ་ཆ་བའི་གི་རྟེན་འདི་གཏོར་ཚུགས་མི་ཚུགས་རག་ལས་པའི་ཨིན་སྨ་རེ་ཟེར། ཨ་ནི་འདི་ཁྱོད་ལུ་ཕོགཔ་ཨིན་ཟེར། བུད་མེད་ཤེས་རབ་ཀྱི་རང་བཞིན་ཨིན་ཟེར། ཐབས་དང་ཤེས་རབ་ཨིན་ཟེར། ཕོ་འདི་ཐབས་ཨིན། བུད་མེད་འདི་ཤེས་རབ་ཨིན་ཟེར། ད་ཨ་ནི་ཐབས་དང་ཤེས་རབ་གཉིས་འདི་དེ་ལས་ཐབས་ཤེས་གཉིས་ཀྱི་ཐོག་ལས་སྦེ་འབད་བ་ཅིན་དེ་ལས་འདི་ལཱ་མ་གྲུབ་འདི་ག་ནི་མེད་ཟེར། འཇིག་རྟེན་གྱི་དཔྱེ་གཏམ་ལས་སླབ་སྟེ་འདུག། ཆོས་ནང་ལས་ཨ་ནི་སྦེ་ཨིན་མས་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་ཕོ་དང་མོ་འདི་གཅིག་གཅིག་ཁར་དགོ་མི་འདི་དེ་ལས་འདི་མནོ་བའི་དོན་འགྲུབ་ནི་བསམ་པའི་གི་རེ་བ་བསྐང་ནི་གི་དོན་དག་ལུ་ཨིན་མས་པ། ད་ཨ་ནི་འབད་ནི་འདི་གིས་ཁྱོད་སེང་ལྕམ་འབྲུག་མོ་གོང་མ་ལྷ་ལས་གེ་སར་རྒྱལ་པོའི་གི་ལྕམ་སྦེ་གེ་སར་རྒྱལ་པོའི་གི་བཙུནམོ་སྦེ་བཏང་ཞིནམ་ལས་འབད་དགོ་མི་འདི་ཨ་ནི་འགྲུབ་ནི་གི་དོན་དག་ལུ་ཨིན་ཟེར། དེ་འབད་ནི་འདི་གིས་ཁྱོད་ལུ་འགན་ཁུར་ཡོད་ཟེར། ཁྱོད་སྤྲོ་བ་བཏོན། མི་ག་ར་གིས་ད་ལས་དཔོན་ཨིན་ཟེར། ཨ་ཞེ་ཨིན་ཟེར། མར་འབངས་ཀྱིས་ཕུལ་མི་འདི་ཨ་ཞེ། དེ་ལས་འདི་སྤྲོ་བ་འདི་ར་བཏོན་སྡོད་ནི་གི་དུས་ཚོད་མེད་ཟེར། འབངས་ཀྱི་སྐྱིད་སྡུག་གེ་སར་རྒྱལ་པོའི་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་སེམས་ཅན་གྱི་བདེ་སྐྱིད་སྒྲུབ་ནི་གི་ང་བཅས་བཟུམ་ཅིག་འབད་ལཱ་འགན་ཨ་ནི་ཁྱོད་ལུ་ཕོགཔ་ཟེར། ཨ་ནི་གི་གྲལ་ཁ་ལས་ད་རེས་ཅིག་ཨ་ནི་ཁག་ཆེ་ཤོས་འདི་ནམ་ཕུགས་ལུ་གེ་སར་རྒྱལཔོ་འདི་གིས་ཧོར་འདི་གཏན་ལ་ཕབ་ཚུགས་མི་ཚུགས། ཧོར་གུར་དཀར་འདི་བསྒྲལ་ཚུགས་མི་ཚུགས་འདི་ད་རེས་ཨ་ནི་སེང་ལྕམ་འབྲུག་མོ་ཁྱོད་ཀྱིས་ཨ་ནི་གི་བླ་ཆ་འདི་བླ་འདི་ཆགས་པའི་གི་རྟེན་འདི་ལྕགས་ཀྱི་སྒྲོམ་འདི་གཏོར་ཚུགས་མི་ཚུགས་ལུ་ཐུགཔ་ཨིན་སྨ་རེ་ཟེར། ཨ་ནི་འབད་ནི་འདི་གིས་སེང་ལྕམ་འབྲུག་མོ་ཁྱོད་ཀྱིས་རྟེན་འདི་མ་འཆུག་སྨ་རེ་ཟེར། སེང་ལྕམ་མ་ཟེར་ལགས། ཁྱོད་ཀྱིས་ད་རེས་རྟེན་འདི་འཆུག་མ་སོང་ཟེར། རྩེ་ལས་དེ་ལས་ཁྱོད་ཀྱིས་ཨ་ནི་ཁྱོད་རའི་གི་ལཱ་འགན་ཨ་ནི་འབག་སྦེ་བཞག་ཚུགས་ནི་གི་དེ་ལས་འདི་དེ་གཏོར་ཚུགས་མི་ཚུགས་དེ་གི་རྩལ་འདི་མ་ཤེས། གླིང་འདི་གི་ཡོད་མི་གི་དེ་ལས་འདི་དཔའ་བརྟུལ་ཕོ་ནུ་ཚ་ཞང་འདི་ཚུ་ཟེར་སླབ་མས་ལགས། ད་ལཱ་འབད་རུང་ར་དང་པོ་འདི་ཕྱག་བཞེས་འདི་ཟེར་སླབ་རུང་བཏུབ་པས། ད་རེས་ནངས་པ་སྦེ་གོམ་སྤོ་ཐངས་དང་པོ་འདི་ལེགས་པ་ཅིན་གོམ་སྤོ་ཐངས་གཉིས་པ་འདི་ལེགས་ཤོམ་སྦེ་ར་འབྱུང་ཟེར་སླབ་མས། ཕྱག་བཞེས་དང་པོ་འདི་ལེགས་པ་ཅིན་གྲུབ་འབྲས་ལེགས་ཤོམ་འདི་ཁྱོད་ལུ་ཐོན་འོང་ཟེར་སླབ་སྟེ་ཡོད་ཟེར་མས། ཨ་ནི་བཟུམ་སྦེ་ད་རེས་ཨིན་སྨ་རེ་ཟེར། ད་རེས་ཀྱི་ཁྱོད་ཀྱི་དང་པ་ལེན་ནི་གི་འགོ་འདི་བྱ་བ་ཇོ་ཁོ་འདི་འཛུལ་མ་སོང་ཟེར། གོ་ན་རྣ་ཡི་བདུད་རྩི་མ་གོ་གླུ་ལ་འགྲེལ་བ་མེད་ཟེར། ཁྱོད་ན་ཆུང་ཟེར་སླབ་དོ་བཟུམ་སྦེ་བུམོ་ཁྱོད་ཀྱི་སེམས་ཁ་ལུ་ཨ་ནི་བཞག་ཟེར། ད་ཨ་ནི་སྦེ་ཨ་ནི་ཐུགས་རྗེ་ཅནམ་འདི་གིས་གླུ་འདི་བཏངམ་ད་ལུ་དེ་ལས་འདི་སེང་ལྕམ་འབྲུག་མོ་འདི་མནོ་བསམ་བཏང་ཡི་ཟེར་མས། ཡ་ཡ་ཟེར། ད་བླ་ཆ་འདི་རྟེན་འདི་ད་རེས་འབག་སྦེ་བཞག་ནི་གི་ད་ཐབས་ཤེས་ཅིག་ཏེ་སྟོན་ར་སྟོན་དགོ་པས་ཟེར། ད་ངེ་གི་སྐྱེ་བོ་འདི་ངེ་གི་འགན་ཁུར་འདི་ད་ཨ་ནི་ལྕགས་སྒམ་རྟེན་འདི་དེ་ལས་འབག་སྦེ་བཞག་ནི་འདི་ཨིན་པས། དེ་ལས་མདའ་རྐྱབ་ཞིནམ་ལས་གཏོར་ཚུགས་མི་ཚུགས་འདི་ཐེ་ཚོམ་ག་ནི་མེད་ཟེར། ངེ་གི་ཁ་ཐུག་ལས་ང་ར་གི་འགན་ཁུར་འདི་འབག་སྟེ་གི་སྦེ་ད་ཨ་ནི་འདི་རྟེན་འདི་ཏེ་མདའ་རྐྱབ་སའི་གི་ཏེ་འབག་བཟུམ་ཅིག་སྦེ་ཕར་གཏད་ཚུགསཔ་བཟུམ་ཅིག་འབད་བ་ཅིན་འདི་གཏོར་མི་ཚུགས་ཟེར་མི་གི་ཐེ་ཚོམ་འདི་ང་ལུ་མེད། གླིང་གི་དཔའ་བརྟུལ་གྱིས་ག་འབད་རུང་ཅིག་གིས་འདི་གཏོར་ར་གཏོར་ཚུགས་ཟེར་མནོ་བསམ་བཏང་མི་ཤུལ་དེ་ལས་ཏེ་སེང་ལྕམ་འབྲུག་མོ་འདི་གིས་ཏེ་དམིགས་བསལ་སྦེ་ར་གུར་དཀར་རྒྱལཔོ་འདི་གིས་མ་འབོ་རུང་དེ་ལས་ཏེ་མོ་གི་ནང་ལས་མར་སྙན་ཁུང་ཟེར་ཅིག་འགྱུ་ཆུ་ཁུང་ཟེར་ཅིག་འགྱུ་སྦེ་འབད་ཤུལ་དེ་ལས་ཏེ་གུར་དཀར་རྒྱལ་པོའི་གི་སྐུ་མདུན་ལུ་འཛུལ་སོ་ཡི་ཟེར་མས། ཏེ་གུར་དཀར་འདི་ཏེ་མོ་མཐོང་ནི་ཡོད་པ་ཅིན་དགའ་ཤོས་འདི་ཨིན་མས། ཕྱག་བཅར་འབད་ཤུལ་ཏེ་མོ་གིས་སླབ་ཡི་ཟེར་མས། གུར་དཀར་རྒྱལཔོ་འདི་ལུ་ཡ་ཟེར། རྒྱལཔོ་རིན་པོ་ཆེ་ཟེར་སླབ་དོ་བཟུམ་ཅིག་ཨིན་པས་ལགས། ད་ཕར་ཆུ་ཕར་གྱི་ལོགས་ཀྱི་གླིང་གི་དཔའ་བརྟུལ་འདི་ཚུ་གིས་ཨ་ནི་སྦེ་འབད་ནི་འདུག་པ་ལགས། དམག་མ་རྐྱབ་པའི་ཧེ་མ་ལུ་དང་ཕུ་གི་ལུགས་སྲོལ་ནང་ལུ་གཅིག་གིས་གཅིག་ལུ་ངོམ་སྟོན་ནི་དང་དམག་རྐྱབ་པའི་སྐབས་ལུ་དམག་ར་རྐྱབ། དེ་ལས་དམག་མ་རྐྱབ་པའི་སྐབས་ལུ་ཏེ་གཅིག་གིས་གཅིག་ལུ་ངོམ་སྟོན་ནི་ཨ་ནི་གི་དོན་དག་ལུ་ང་བཅས་ནང་ལུ་ནུས་པ་ཨ་ནི་སྦེ་ཡོད་ཟེར་ཏེ་ཁྱོད་ཕར་ལུ་ཡོད་ག་ཟེར། ང་བཅས་ནང་ལུ་མདའ་ཨ་ནི་སྦེ་རྐྱབ་ཚུགས་མི་ཡོད་ཁྱོད་ཀྱི་ཕར་ལུ་ཡོད་ག་ཟེར་ཏེ། ང་བཅས་ནང་ལུ་ཁྱི་གུ་ཡོད་མི་ཨ་ནི་སྦེ་ཡོད་ཁྱོད་ཀྱི་ཕར་ལུ་ག་དེ་སྦེ་ཡོད་ཟེར། ཨ་ནི་དམག་མ་རྐྱབ་པའི་གི་ཧེ་མ་ལུ་གཅིག་གིས་གཅིག་ཟིལ་གྱིས་གནོན་ནི་གི་དོན་དག་ལུ་གཅིག་གིས་གཅིག་ང་བཅས་ར་བཟུམ་ཅིག་འབད་བ་ཅིན་དཔའ་བཀོང་ཟེར་སླབ་མས་པ། ཨ་ནི་དམའ་ཕབ་རྐྱབ་ནི་གི་དོན་དག་ལུ་དེ་ལས་འདི་བློ་ཁ་ཆུང་བཅུག་ནི་གི་དོན་དག་ལུ་མར་སེམས་ཞུམ་བཅུག་ནི་གི་དོན་དག་ལུ་ད་ཨ་ནི་སྦེ་འབད་ཡོད་ཟེར་འདུག་པ། ད་ཨ་ནི་འབད་ནི་འདི་གིས་སེང་ལྕམ་འབྲུག་མོ་འདི་གིས་སླབ་ཡི་ཟེར་སླབ་མས། ཆུ་ཕར་གྱི་ལོགས་ལུ་ཡོད་པའི་གི་གླིང་གི་དཔའ་བརྟུལ་འདི་ཚུ་གིས་འབག་ཅིག་བཞག་ད་ཟེར། ད་རིས་ང་བཅས་ལྟདམོ་ཅིག་སྟོན་གེ་ཟེར། ད་ཁོང་གིས་ཕར་ལས་མདའ་ཅིག་རྐྱབ་ནི་འོང་ག་ཡང་མི་ཤེས་ཟེར། ད་ཨ་ནི་དེ་ལས་ཏེ་ཁོང་གིས་ལོ་རྒྱུས་ག་ཅི་ར་སླབ་སྟེ་དེ་ལས་ཁྱོད་ཀྱིས་ཏེ་ད་རིས་འབག་ཅིག་བཞག་མ་ཚུགསཔ་བཟུམ་ཅིག་འབད་བ་ཅིན་ད་དེ་ལས་ཏེ་ཁོང་གིས་དེ་ལས་ཏེ་མདའ་འདི་དེ་ལས་ཏེ་ནཱ་སྒ་ཧིམ་རྐྱབ་སྟེ་གི་སྦེ་ཏེ་དམག་མ་རྐྱབ་ལས་ར་དེ་ལས་སྒ་གཏོར་བཏང་ནི་ཉེན་ཁ་ཡོད་ཟེར། ད་དེ་འབད་ནི་འདི་གིས་ ཏེ་མདའ་འདི་བཞག་སྦ་འདི་བཞགཔ་ད་ལུ་ཏེ་ཧེ་མ་རྙིང་པ་གི་རྡོ་བཟུམ་ག་ཅི་བཟུམ་ཅིག་གིས་དེ་ལས་ཏེ་སྦ་ཅིག་བཞགཔ་བཟུམ་ཅིག་འབད་བ་ཅིན་ད་རེས་ཁོང་གིས་ཨ་རྟག་དང་མ་འདྲ་བའི་མདའ་ཅིག་སྟེང་ཏེ་ར་བཅང་། དེ་འབད་ནི་འདི་གིས་ཨ་རྟག་བཟུམ་མའི་གི་སྦ་གིས་ཁོང་གིས་རྐྱབ་ནི་བཟུམ་མའི་གི་མདའ་འདི་ཏེ་དོད་མི་ཐུབ་ཟེར། དེ་གིས་ཟིལ་མི་ཐུབ། དེ་གིས་བཏོན་མི་ཚུགས་ཟེར། ད་ད་རེས་ཁོང་གིས་ཨ་རྟག་དང་མ་འདྲ་བའི་མདའ་ཅིག་རྐྱབ་ནི་མས། ཧོར་གྱི་ནང་ལས་ཨ་ནི་ཁོང་གི་མདའ་འདི་གིས་ཧོར་ལུ་རྨ་ཕོག་མ་ཚུགས་པར་ཁོང་ར་ངོ་ཚ་བཟོ་ཚུགས་མི་གི་དེ་ལས་ཏེ་གནམ་མེད་ས་མེད་སྟོབས་ཤུགས་ནུས་པ་ཡོད་མི་གི་དེ་ལས་ཏེ་སྦ་ཅིག་བཞག་དགོ་དེ་སྦེ་ཟེར། ཏེ་ག་ཅི་བཞགཔ་དྲག་ག་ཟེར། ཏེ་ང་གིས་འབད་བ་ཅིན་ཏེ་ནཱ་གུར་དཀར་རྒྱལ་པོའི་གི་གུར་གྱི་གདོང་ཁ་ལུ་དེ་ལས་ཏེ་དམག་གི་དམག་དར་ཅིག་དཀརཔོ་ཅིག་ཡོད་དོ་མས། ཏེ་ཨ་ནི་ང་བཅས་དགྲ་ལྷ་ཆགས་པའི་རྟེན་ང་བཅས་ར་བཟུམ་ཅིག་འབད་བ་ཅིན་དང་པ་བཟུམ་ཅིག་འབད་བ་ཅིན་བཙན་དར་ཟེར་འདུག་མེན་ན་སྨོ་ལགས། ཨ་ནི་འདི་ཚུ་ཨིན་པས་ལགས། ཨ་ནི་འབད་རུང་ཡང་ཅིན་མ་ཅིན་མི་ཆུང་ཁ་བདེ་གི་རྒྱལ་པོ་ཡོད་མི་གི་ཟངས་ཀྱི་སྒྲོམ་གཉིས་འདི་ག་འབད་རུང་ཅིག་བཞག་པ་ཅིན་དྲག་ནི་བཟུམ་ཅིག་འདུག། གཞན་གྱིས་འདི་ཏེ་དེ་གི་སྦ་སྦེ་བཏོན་མི་ཚུགས་ནི་མས་ཟེར། ད་ཨ་ནི་སྦེ་སླབ་སླབ་མས་ལགས། ད་ཁོང་ཏེ་ཨ་ནི་གཉིས་བཞག་པ་ཅིན་ད་གླིང་གི་དཔའ་བརྟུལ་འདི་ཚུ་གིས་མདའ་འདི་རྐྱབ་འོང་། མདའ་འདི་རྐྱབ་ད་ལུ་དེ་འབདཝ་ད་ལུ་ཨ་ནི་གཉིས་འབད་བ་ཅིན་བྱིན་རླབས་ཆེ་ར་ཆེ་སྟོབས་ཆེ་ར་ཆེ་ནུས་པ་ཆེ་ར་ཆེ་ནི་དེ་གིས་གླིང་གི་དཔའ་བརྟུལ་འདི་ཚུ་གིས་མདའ་ག་དེ་སྦེ་རྐྱབ་སོ་ཅི་རུང་ར་ད་ཨ་ནི་གཏོང་མི་ཚུགས་འོང་ཟེར། དེ་འབད་ནི་དེ་གིས་ད་རེས་ཧོར་དང་གླིང་གི་དམག་གི་སྦུག་ལུ་ཁོང་གླིང་གི་དཔའ་བརྟུལ་འདི་ཚུ་ཏེ་ངོ་ཚ་ཚུགསཔ་ཅིག་ཁོང་གིས་དམའ་ཕབ་རྐྱབ་ཚུགསཔ་ཅིག་སེམས་དཔའ་ཞུམ་ཚུགསཔ་ཅིག་བཟོ་བ་ཅིན་ཏེ་དྲག་ནི་མེན་ག་ཟེར། ཏེ་མོ་གིས་ཨ་ནི་སྦེ་ཏེ་སྙིང་ཁུང་ཚུ་ཅིག་འཇུ་སྟེ་གི་སྦེ་གུར་དཀར་རྒྱལཔོ་འདི་ལུ་ཞུཝ་ད་ལུ་ཏེ་གུར་དཀར་རྒྱལཔོ་འདི་གིས་ཏེ་ལན་འདི་དེ་སྦེ་གསུངས་མི་ཨིན་ཟེར་ཨིན་མས་ལགས། ཡ་ཡ་དཔོན་མོ་ཟེར་ར་སླབ་མས་པ། ཨ་ཞེ་ཟེར་ར་གསུངས་མི་མས། ཨ་ཞེ་ཁྱོད་ཀྱིས་གསུངས་མི་གི་གཏམ་འདི་ཏེ་བདེན་ར་བདེན་ཟེར་སླབ་མས། མི་བདེནམ་འདི་ག་ནི་ཡང་མིན་འདུག་ཟེར་སླབ་མས། སྦ་ཅིག་ཨིན་ཅི་མིན་ཅི་བཞག་ར་བཞག་དགོཔ་ཅིག་ཨིན་པས་ཟེར་ཨིན་པས་ལགས། ད་སྦ་མ་བཞག་པ་ཅིན་དམག་མ་རྐྱབ་ལས་ར་ཏེ་མདའ་རྐྱབ་སྟེ་གི་སྦེ་མི་མ་ཧེ་ཟེར་ལུ་དེ་ལས་གནོད་པ་བཀལ་ནི་ཨིན་ཟེར་མི་འདི་བདེན་ར་བདེན་མས་ཟེར། ད་དེ་འབདཝ་ད་ལུ་དམག་དར་འདི་ད་བཙན་དར་འདི་མི་བཏུབ་ཟེར། ང་བཅས་ལྷ་གནམ་ཐེ་དཀར་པོའི་གི་རྟེན་དར་བཟུམ་ཅིག་ཨིན་ཟེར། ད་ཨ་ནི་འདི་ལུ་དམག་ཕམ་ན་རྒྱལ་ནི་ཨིན་ན། ད་ཨ་ནི་འདི་ལུ་དམག་གི་ཏེ་ང་བཅས་བཟུམ་ཅིག་འབད་བ་ཅིན་བཙན་དར་མས། ང་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་འབྲུག་རྒྱལ་ཁབ་ནང་ལུ་ཁོང་ཚོ་ཆེན་བརྒྱད་ཁོང་རའི་གི་བཙན་དར་སོ་སོ་སྦེ་བཞག་ནི་འདུག། བཞགཔ་ད་ཡང་ས་གོ་ཡང་གནམ་མེད་ས་མེད་གང་བྱུང་མང་བྱུང་ནང་བཞག་པ་མི་བཏུབ་པས། བཙན་དར་འདི་ཁ་ལུ་ཡང་ལགཔ་ཡང་ཡོད་ཚད་ཅིག་གིས་བཤལ་འཐབ་མི་ཆོག་པས་སྨོ་ལགས། ཏེ་བཙན་དར་འདི་འབག་འོངམ་ད་ཡང་ཡོད་ཚད་ཅིག་གིས་འབག་འཐབ་མི་ཆོག་པས། ཨ་ནི་འདི་ལུ་ཏེ་དགྲ་ལྷ་འདི་ཚུ་ཆགས་སྡོདཔ་མས་པ། ད་ཨ་ནི་འབད་ནི་འདི་གིས་གནམ་ཐེ་དཀར་པོའི་གི་རྟེན་འདི་ཨིན། དེ་གིས་ང་བཅས་ཀྱི་ཇུས་རྒྱལ་དང་མི་རྒྱལ་ཨ་ནི་དར་འདི་ལུ་ཏེ་རག་ལས་པས། ཏེ་ལྟ་མ་དར་འདི་ལུ་སྐྱོན་ཞུགས་ཤོར་བ་ཅིན་དེ་གི་རྟེན་འདི་གིས་སྦེ་ང་བཅས་ལུ་སྟབས་མ་བདེཝ་བྱུང་། དེ་འབད་ནི་འདི་གིས་ཏེ་དམག་དར་འདི་འདི་ཏེ་དར་ལུ་སྦ་སྦེ་བཞག་ཐབས་མེད་ཟེར། དེ་འདི་ཡོད་ར་མེད་ཟེར། དེ་གིས་ཁྱོད་ཀྱིས་ག་དེ་སྦེ་སླབ་རུང་ར་དེ་འདི་རྩ་དང་སྤུ་ལས་ར་དེ་ལས་ཏེ་མི་སྲིད་ཟེར། དེ་འདི་རྩ་དང་སྤུ་ལས་ར་བཞག་ཐབས་མེད་ཟེར། ཟངས་སྒམ་འདི་བཞག་ད་ཟེར། མི་ཆུང་ཁ་བདེ་གི་རྒྱལ་པོ་ཡོད་མི་ང་བཅས་ར་དུས་ལ་བབ་ད་ཨ་ནི་སྦེ་ཨིན་མས་ལགས། ཏེ་ཟངས་སྒམ་འདི་བཞག་ད་ཟེརཝ་ད་ལུ་ཏེ་ད་གུར་དཀར་རྒྱལ་པོའི་གི་མནོ་བསམ་བཏང་ཤེས་འོང་ཟེར་མས། གླིང་གེ་སར་རྒྱལཔོ་འདི་མིན་འདུག། གཞན་གྱིས་འདི་གཏོར་མི་ཚུགས་ཟེར་རུང་ཁོ་གིས་ཁོ་ལུ་མནོ་བསམ་ཡོད་མས། ཟངས་ཀྱི་སྒྲོམ་འདི་བཞག་པ་ཅིན་ཨ་ནི་གཏོར་ཚུགས་མི་གི་མདའ་འདི་གནམ་དང་ས་གཉིས་སྟེང་ལྷའི་གཡུས་ཁ་ཡང་ནམ་མཁའ་ལུ་ཡང་ལྷ་འདི་ཚུ་ལུ་ཡང་མེད་ཟེར། ས་ཁ་ལུ་ཡང་མེད། འོག་ཀླུ་ཡི་གཡུས་ལུ་ཡང་ཀླུ་འདི་ཚུ་ལུ་ཡང་ཨ་ནི་ཟངས་ཀྱི་སྒམ་འདི་རྟེན་འདི་གཏོར་ཚུགས་མི་གི་རྩ་དང་སྤུ་ལས་ར་མེད་ཟེར། ཡོད་དོ་མས་ལགས། གཏོར་ཡང་མི་ཚུགས་ཟེར། ཏེ་ཁོ་གི་ལུ་ཡིད་ཆེས་ཡོད་དོ་མས། ཨ་ནི་གུར་དཀར་འདི་ལུ་གཏོར་མི་ཚུགས་ཟེར་ཁོ་གིས། ཏེ་ཨིན་རུང་ར་ཨ་ནི་ལུང་བསྟན་བཟུམ་ཅིག་ནང་ཡོད་དོ་མས་ལགས། མཐའ་མ་གེ་སར་རྒྱལ་པོའི་གི་མདའ་གཅིག་གིས་གཏོར་ཟེར་བའི་གི་དཔེ་ཅིག་ཡོད་ཟེར། གེ་སར་རྒྱལ་པོའི་གི་མདའ་གཅིག་གིས་གཏོར་ཟེར་ནམ་ཅིག་གི་ཚེ་གཞན་དང་གཞན་གྱིས་ཏེ་ཨ་ནི་ཟངས་སྒམ་འདི་རྩ་དང་སྤུ་ལས་ར་གཏོར་མི་ཚུགས་ཟེར། ཁམས་གསུམ་ནང་ལུ་འདི་གཏོར་ཚུགས་པའི་གི་མདའ་དང་མཚོན་ཆ་ག་ཅི་ཡང་མེད་ཟེར། དེ་འབདཝ་ད་ལུ་གེ་སར་རྒྱལ་པོའི་གི་མདའ་གཅིག་གིས་གཏོར་བ་སྲིད་ཟེར་མི་གི་དཔྱེ་གཏམ་བཟུམ་སྦེ་གོ་རྒྱུ་ཅིག་ཡོད་ཟེར་སླབ་མས། དེ་འདི་ག་ཏེ་འོང་ནི། དེ་བདེན་དང་མི་བདེན་མི་ཤེས་ཟེར། དེ་གི་ནང་དོན་ཉིད་ལས་གེ་སར་རྒྱལཔོ་འདི་ད་རིས་ཕར་མིན་འདུག་ཟེར་ཞིནམ་དེ་ལས་ཏེ་ཁོ་བློ་བདེ་སྦེ་ཞིནམ་དེ་ལས་ཏེ་ཨ་ནི་འདི་བཏུབ་ག་མི་བཏུབ་ཟེར་མནོ་བསམ་བཏང་སྦེ་དེ་བཞག་ད་རུང་བཏུབ་པས་ཟེར་ཞིནམ་ཨིན་རུང་དོ་རུང་ཁོ་ར་ཨ་ཙི་ཙི་བློ་མ་བདེ་བར་འབད་ཞིནམ་ལས་ད་ཨ་ནི་ཁོ་གི་བསྟུན་གྲོས་འདི་དྲི་ས་འདི་ག་ར་ཨ་ནི་ནང་ལུ་ཏེ་ཁོ་གི་མཆོད་གནས་བླམ་ཅིག་འདུག་པ་ལགས། ད་ཨ་ནི་འདི་ལུ་དེ་རུ་བསྟུན་གྲོས་འབད་འབད་འབད་ད་ཨ་ནི་སྦེ་འབདཝ་ཨིན་མས་པ་ལགས། ད་ཨ་ནི་བཏུབ་ག་མི་བཏུབ་འདི་ཏེ་གླིང་གི་དཔའ་བརྟུལ་འདི་ཚུ་གིས་སྦ་སྦེ་བཞག་བཏུབ་ག་མི་བཏུབ་འདི་ཏེ་ཧོར་ཡ་མོའི་བླ་མ་གུ་རུ་ཟེར་མི་འདི་ལུ་དེ་ལས་ཏེ་དྲིས་ཞིནམ་ལས་ང་བཅས་འབད་བ་ཅིན་མོ་ཐབ་རྩིས་བཏབ། དེ་ལས་ཏེ་མཐུ་བཏབ་ཅིག་གཟིགས་ད་ཨ་ཟེར། ད་ ད་ཨ་ནི་སྦེ་གསུངམ་ད་ལུ་ད་དེ་ལས་ཏེ་སེང་ལྕམ་འབྲུག་མོ་དང་ཤན་པ་རྨེ་རུ་རྩེ་སྟོབས་ཤེད་གླང་པོ་ཁྲ་བ་གསུམ་ལུ་ཏེ་བཀའ་གནང་ཡི་ཟེར་མས། ཁྱེད་གསུམ་འགྱོ་ཞིནམ་ལས་ད་ཨ་ནི་བླ་མའི་སྐུ་མདུན་བཅར་ཞིནམ་ལས་བླ་མ་གིས་བཏུབ་ཟེར་གསུངས་པ་ཅིན་འབད། མི་བཏུབ་ཟེར་གསུངས་པ་ཅིན་བཞག་ད་ཟེར་ཡི་གི་ཏེ་ལོ་རྒྱུས་ཞུ་སོ། བཏངམ་ད་ལུ་ད་བླམ་འདི་གནམ་མེད་ས་མེད་རོགས་མངོན་ཤེས་ཡོད་པ་ལུ་དེ་ལས་ཏེ་མོ་གསལ་བ་ལུ་ད་ཨ་ནེམ་ཅིག་ཨིན་དོ་མས། ད་ཨ་ནི་སྦེ་ཡི་སྐབས་ལུ་ཏེ་བླམ་འདི་གིས་མི་བཏུབ་ཟེར་གསུང་ནི་གི་ཉེན་ཁ་འདུག་པ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ནམ་ར་འབད་ཟེར་ཅི་རུང་ར་ཆོས་སྐྱོང་འདི་ཚུ་དང་དེ་ལས་ཏེ་སྲུང་མ་འདི་ཚུ་ལྷ་འདི་ཚུ་གིས་ང་བཅས་ལུ་ཆ་རོགས་འབད་ཡི་ཟེརཝ་ད་ལུ་གདོང་ཁར་ངོ་མ་སྦེ་ཐོན་ཞིནམ་ལས་འབད་མི་ཅིག་འདུག་པ། མང་ཤོས་ར་དེ་སྦེ་མི་མཛད་ཟེར་ཨིན་པས་པ་ལགས། ཨ་ནི་ཆོས་སྐྱོང་འདི་ཚུ་གིས་རྒྱབ་དང་དཔུང་གཉེན་མཛདཔ་ད་ལུ་ཨ་ནི་མི་གི་བློ་སེམས་འདི་ཚུ་འགྱུར་བཏང་མི་ཟེར་ཨིན་མས་པ། ཏེ་དཔེར་ན་དམག་རྐྱབ་ནི་བཟུམ་ཅིག་འབད་ཟེར་ཅི་རུང་ར་དམག་འདི་ཨ་ནཱ་ལས་གདོང་འགྱེལ་འོང་པ་ཅིན་ནཱ་ལུ་གནོདཔ་འདུག་ཟེར་བ་ཅིན་ཕི་ནཱ་གི་དམག་དཔོན་བཟུམ་དབང་ཚད་ཡོད་མི་འདི་ཚུ་གི་སེམས་འགྱུར་ཏེ་གི་སྦེ་ཡང་ད་རིས་དམག་རྐྱབ་ཤོར་ནི་ཟེར། ཡང་དམག་འདི་ཨ་ཕི་ཁ་ཐུག་ལུ་བླུག་པ་ཅིན་དྲག་ནི་མས་ཟེར་མི་གི་སེམས་འགྱུར་བཏང་ཞིནམ་ལས་ད་ཨ་ནི་སྦེ་བཟོཝ་ཨིན་ཟེར་ཨིན་མས་པ་ལགས། ད་ཨ་ནི་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་དང་ཕུ་ལེ་ཤ་འདུག་སྨོ་ལགས། ཨ་ནི་བཟུམ་གྱི་ལོ་རྒྱུས་ངོ་མ་ཨིན་པས། ཏེ་ད་རེས་ནངས་པ་གི་མི་འདི་ཚུ་གིས་འདི་ཚུ་ལུ་ཆ་ཡང་མི་བཞག་པས་ལགས། ཏེ་ཆ་བཞག་ནི་ག་ཅི་རུང་བླམ་ཆོསཔ་འདི་ཚུ་གིས་དེ་ལས་དེ་ཚུ་གི་ལོ་རྒྱུས་ག་ཅི་ར་སླབ་པ་ཅིན་དེ་ལས་བླམ་ཆོསཔ་འདི་ཚུ་འབྱུང་ཁུངས་མེདཔ་སྦེ་དེ་ལས་ཏེ་སེན་ཅུ་རི་ཟེར་དང་ཕུ་དུས་རབས་དང་པ་ནང་གི་མི་བཟུམ་སྦེ་ཟེར་ཏེ་ཨ་ནི་བཟུམ་གྱི་ཤ་ཚ་ཧིང་ཚ་གི་གཏམ་སླབ་པ་ཅིན་འདི་ཚུ་ཏེ་ཁུངས་མེད་ཟེར། ཏེ་བླམ་ཆོས་དང་སྲིད་ཐ་དད་ཨིན་ཟེར། ད་ཨ་ནི་བཟུམ་གྱི་དུས་སྐབས་ནང་ལྷོད་པའི་སྒང་ལས་དེ་ལས་ཏེ་ཞི་བདེ་འདི་ཉམས་ནི་གི་རྟགས་མཚན་འདི་ཏེ་བྱུངམ་ཨིན་ཟེར་མི་འདི་ང་བཅས་ར་མི་ཆ་ཁྱབ་ཀྱི་སེམས་ཁ་ལུ་བཞག་དགོཔ་འདི་ལེ་ཤ་ཐོནམ་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་སྦེ་ཨ་ནེ་ཐུགས་རྗེ་ཅནམ་འདི་གིས་ཏེ་མཁྱེན་ཡི་ཟེར་སླབ་མས། ད་བླམ་འདི་གིས་དེ་ལས་ཏེ་མོ་བཏབ་ཐུགས་དམ་གཟིགས་པ་ཅིན་ཏེ་བ་ལུ་ཞབས་འདི་བདེན་ར་མི་བདེན་ཟེར་བའི་ཤུལ་ད་ཨ་ནེ་ཐུགས་རྗེ་ཅནམ་འདི་གིས་དེ་ལས་ཏེ་བླམ་འདི་གིས་དེ་ལས་མོ་འདི་གིས་དེ་ལས་ཏེ་བསྐོར་དགོ་འགྱོ་ཟེར་སླབ་པ་ཅིན་ཏེ་མོ་འདི་གི་ལམ་འདི་དེ་ལས་ཏེ་འགྱུར་བཅོས་ཆུང་ཀུ་ཅིག་རྐྱབ་པའི་ཤུལ་ད་དེ་ལས་ཏེ་ག་དེ་སྦེ་ཡར་སོ་ཡི་ཟེར་བ་ཅིན་ཏེ་མོ་འདི་ནང་ལུ་གནམ་མེད་ས་མེད་འགྱུར་བཅོས་བརྒྱ་ཆ་བརྒྱ་རྐྱབ་རུང་མི་བཏུབ་པས། ཁོ་གི་ཏེ་མོ་གི་མོ་བཏབ་ནི་གི་མོ་གི་ལམ་ཅིག་འོང་པ་ཏེ་མོ་ལ་ཐབས་ལམ་ཅིག་ཨ་ནི་འགྱུར་བཅོས་རྐྱབ་པའི་ཤུལ་ཏེ་བླམ་འདི་གིས་མོ་བཏབ་ད་འབད་བ་ཅིན་ཏེ་མོ་འདི་ནང་ལས་གྲུབ་འབྲས་འདི་ག་དེ་སྦེ་ཐོན་ནི་སྨོ་ཟེར་བ་ཅིན་ད་ཨ་ནི་རྟེན་འདི་སྦ་སྦེ་བཞག་པ་ཅིན་ལོ་གཉིས་ཚུན་ཚོད་ནང་འཁོད་ལུ་བསམ་དོན་འགྲུབ་ནི་མས་ཟེར། ལོ་གཉིས་ཀྱི་ནང་འཁོད་ལུ་དེ་ལས་ཏེ་བསམ་དོན་འདི་ཧོར་གྱི་རྒྱལ་བློན་གྱི་བསམ་དོན་འདི་འགྲུབ་ནི་ཨིན་མས་ཟེར། དེ་འབདཝ་ད་ལུ་དེ་གི་རྐྱེན་ཅིག་འདུག་ཟེར། ཉི་མའི་ཟེར་ལུ་ཁྲག་ངོ་ཅུང་ཟད་ཡོད་ཟེར། བསམ་དོན་འགྲུབ་ནི་ཨིན་མས། དེ་འབདཝ་ད་ལུ་ཉི་མའི་ཟེར་དང་གཅིག་ཁར་སྦེ་ད་ང་བཅས་གབ་ཚིག་ཨིན་པས། ལུང་བསྟན་འདི་ཚུ་མང་ཤོས་ར་ཨ་ནི་ཐོན་མས་པ། ཁྲག་ངོ་ཅུང་ཟད་ཟེར་སླབ་པ་ཅིན་ཁྲག་ངོ་ཟེར་སླབ་པའི་སྒང་ལས་རྨ་སྟོན་ཁྲག་སྟོན་འབད་ནི་གི་ལཱ་ཡང་འོང་ནི་གི་ཉེན་ཁ་ཆུང་ཀུ་ཅིག་འདུག་སྨ་རེ་ཟེར་མི་གི་དེ་ལས་ཏེ་མོ་ཅིག་ཨ་ནི་ཐོན་ཡི་ཟེར་མས། ད་ཨ་ནི་འབདཝ་ད་ལུ་ང་བཅས་ནང་ལུ་མ་འོངས་ལུང་བསྟན་ཟེར་མི་འདི་འདུག་པ་ཏེ་སྨོ་ལགས། མ་འོངས་པ་ནང་ལུ་ཨ་ནི་སྦེ་འབད་ནི་ཨིན་པས་ཟེར། དེ་འབདཝ་ད་ལུ་ཨ་ནི་གི་ཐབས་ཤེས་འདི་ལུ་དེ་ལས་ཨ་ནི་འབད་ད་པ་ཅིན་སྐྱོན་མེད་ནི་མས་ཟེར། ཨ་ནི་བཟུམ་གྱི་ཐབས་ཤེས་འདུག་པ། ཏེ་ག་དེམ་ཅིག་སྦེ་ཨ་ནི་འབད་བ་ཅིན་དེ་ལས་ཏེ་སྐྱོན་མེད་ནི་མས། དེ་འབདཝ་ད་ཉེན་ཁ་ཆུང་ཀུ་ཅིག་འདུག་ཟེར་ཨ་ནི་བཟུམ་གྱི་སྦེ་ཏེ་ལུང་བསྟན་འདི་ཚུ་ནང་ལུ་ག་ར་ཨ་ནི་སྦེ་འདུག་པ་ལགས། ད་ཨ་ནེམ་ཅིག་ཐོནམ་ད་ལུ་ད་དེ་ལས་ཏེ་རྒྱལཔོ་འདི་གིས་དེ་ལས་ཏེ་ལོ་རྒྱུས་འདི་ཚུ་དེ་ལས་ཏེ་རྒྱུ་མཚན་འདི་ཚུ་ལུ་དེ་ལས་ཏེ་རྒྱལཔོ་གུར་དཀར་དང་དེ་ལས་ཏེ་གུར་ནག་གཉིས་ཀྱིས་གཙོས་པའི་གི་ཧོར་གྱི་རྒྱལཔོ་དང་བློན་པོ་འདི་ཚུ་གི་སྐུ་མདུན་ལུ་དེ་ལས་ཏེ་ཨ་ནི་བླམ་འདི་གིས་དེ་ལས་ཡི་གུ་སྦེ་ར་བྲིས་ཞིནམ་ལས་དེ་ལས་ཕུལ་ཟེར་ཨིན་པས་ལགས། ད་བླ་མའི་གི་མོ་ནང་ལས་ཐོན་མི་འདི་ཚུ་ག་ར་ཏེ་ཡི་གེ་གི་ཐོག་ལུ་ཕབ་སྦེ་ཞིནམ་དེ་ལས་ཏེ་བླ་མ་འདི་གི་སྐུ་མདུན་ལུ་ཏེ་དེ་སྦེ་ཕུལ་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་གུར་དཀར་རྒྱལ་པོ་གིས་དེ་སྦེ་གསུངས་ཡི་ཟེར་སླབ་མས། ད་ངེ་གི་བླ་མ་གིས་གསུངས་མི་གི་གསུང་འདི་ལུ་བདེན་ར་བདེན་ཟེར། དེ་ལུ་ད་འཛོལ་བ་ག་ནི་ཡང་མི་ཐོན་ཟེར། ད་བླ་ཆགས་པའི་གི་རྟེན་ཁམས་གསུམ་གྲོང་འཛོམས་ཟེར་སླབ་དོ་མས། ཁམས་གསུམ་གྲོང་འཛོམས་ནག་པོ་ཟེར་ཨ་ནི་འདི་ལུ་ད་བདག་གི་གནས་འདི་ད་ཨ་ནི་འདི་ལུ་འདི་བདག་གི་གནས་འདི་བསྟེན་པ་ཅིན་གླིང་ཁོ་ར་ཆ་ཁྱབ་སྦེ་སྲོག་འདི་བསོད་ནམས་ཉམས་ཏེ་གི་སྦེ་འབད་ཞིནམ་ལོ་12ཀྱི་ནང་འཁོད་ལུ་ཁོ་ར་གི་རྒྱུད་པ་ར་ཉམས་འགྱོ་འོང་ཟེར། ད་ཨ་ནི་འདི་ཚུ་ལུ་ང་བཅས་ར་སླབ་ནི་ཡོད་པ་སྨོ་ལགས། ཝའི་ཨ་ནི་གིས་མ་ནི་བསྟོད་པ་ཅིག་མི་བཏུབ་སྨ་རེ་ཟེར། སྲོག་འདི་བསོད་ནམས་བཀང་ཟེར། དཔེར་ན་མི་གཅིག་གིས་རང་བ་སྲོག་འདི་བསོད་ནམས་ཡོད་མི་གཅིག་གི་གདོང་འགེམས་ཏེ་གི་སྦེ་གང་མི་གོ་མི་ཅིག་བསྟོད་པ་ཅིག་མི་བཏུབ་སྨ་རེ་ཟེར། སྲོག་འདི་བསོད་ནམས་བཀང་ཟེར། ད་ཨ་ནི་བཟུམ་སྦེ་ཏེ་ལྷ་ཁང་འགེམས་ཏེ་བཀངམ་ཅང་མི་བཏུབ་ཟེར། སྐུ་དང་གསུང་ཐུགས་ཀྱིས་རྐངམ་བརྐྱང་མི་བཏུབ་ཟེརཝ་ད་ང་བཅས་ཕར་ཁ་ཅིག་ཁྱོད་ཏེ་རྐངམ་བརྐྱང་མས་ཟེར། སྐུ་ནི་ཡར་ས་ཨིན་མས་རྡོ་ཨིན་མས་ཟེར། ཏེ་རོགས་ཤེལ་ཐོམ་ཕམ་རྒས་ཤོས་ཚུ་གིས་སླབ་ནི་ཡོད། མི་བཏུབ་མི་བཏུབ་ཟེར། སྐུ་དེ་ཚུ་སྐུ་ཆོས་སྐྱོང་གིས་ཏེ་རྐངམ་སྟོན་མི་བཏུབ་ཟེར། ཏེ་རང་སྲོག་འདི་ཚུ་ནམ་བཀག་འོང་ཟེར། ད་རེས་ནངས་པ་ཨ་ལུ་འདི་ཚུ་གིས་ཏེ་ཆ་ར་བཞག་མི་བཏུབ། ད་ཨ་ནི་གུར་དཀར་རྒྱལཔོ་འདི་གིས་སླབ་མས། ངེ་གི་གླ་ཆ་འདི་སྤྱིར་བཏང་གི་བཟུམ་ཅིག་འབད་བ་ཅིན་ཏེ་ཨ་ནི་གིས་སྡོད་མི་ཐུབ་ནི་འདི་གིས་ཏེ་དེ་གི་གཟི་བརྗིད་ཀྱིས་ར་དེ་ལས་ཏེ་རང་ལུ་སྟབས་མ་བདེཝ་ལེ་ཤ་བཟོ་དོ་མས། ད་ཨ་ནི་འབད་ནི་འདི་གིས་ཏེ་བདག་གི་གནས་འདི་བརྟནམ་བཟུམ་ཅིག་འབད་བ་ཅིན་ལོ་12ཚུན་ཚོད་གླིང་སྨུག་པོའི་གདོང་གི་རྒྱུད་པ་འདི་ཚུ་རྩ་བ་ལས་ར་སྲོག་འདི་བསོད་ནམས་ཉམས་སྐམ་འགྱོ་སྟེ་གི་སྦེ་ཐག་ཆོད་ཟེར། དེ་འབད་ནི་འདི་གིས་ད་ཚུར་ལུ་འདི་ལྕགས་སྒམ་འདི་ལུ་ཏེ་རྩ་དང་སྤུ་ལས་བདག་གིས་སྟོང་མི་ཚུགས། ཁོང་ར་ཆ་ཁྱབ་ལུ་གནོད་པ་ཅིག་འབག་འོང་ཟེར། ཏེ་ཐད་རི་བ་རི་ཨིན་ཟེར་བ་ཅིན་ཏེ་འབག་སྦེ་བཞག་ཅི་ཟེར་སླབ་མས་ལགས། ད་བདག་གི་འབག་འདི་མི་ཆུང་ཁ་བདེ་ཁྱོད་ཀྱིས་སྦེ་དེ་ལས་གདན་དྲངས་ད་ཟེར། ལྕགས་སྒམ་འདི་ཁྱོད་ཀྱིས་གདན་དྲངས་ཏེ་གི་སྦེ་ཏེ་གླིང་གི་དཔའ་རྟུལ་འདི་ཚུ་གིས་མཐོང་ས་ལུ་ཏེ་བདའ་སྦེ་བཞག་ད་འབག་སྦེ་བཞག་ད་ཟེར། ད་ཁྱོད་ཆ་ཁྱབ་ཚ་ཁ་ཚུད་པ་ཅིན་མདའ་རྐྱབ་ཟེར་སླབ་ཟེར་སླབ་ད་ལུ། ད་དེ་ལས་སེང་ལྕམ་འབྲུག་མོ་གིས་ཐབས་ཤེས་སྟོན་ཡི་ཟེར་མས། ད་ཨ་ནི་གི་སྐབས་ལུ་ཡང་ཏེ་ནཱ་ལས་མར་ཏེ་ཁྲིད་ཁྲིད་ར་ང་བཅས་ཀྱི་ཨམ་སྲུ་འདི་ཚུ་ལུ་སླབ་དགོཔ་ལེ་ཤ་ཐོནམ་ཨིན་པས་ལགས། ཨམ་སྲུ་འདི་ཚུ་དམའ་ཕབ་རྐྱབ་དོ་བཟུམ་སྦེ་དེ་ལས་ཏེ་དགོངསམ་ཁྲེལ་ནི་མི་འོང་མས་ལགས། ད་ང་བཅས་ར་གི་ནཱ་ལོ་རྒྱུས་ནང་ཡོད་མི་འདི་ཚུ་དཔེ་ཆ་ནང་ཡོད་མི་འདི་ཚུ་ཚར་གཅིག་བཤད་པ་རྐྱབ་དགོ་པས་ཏེ་ལགས། ཨ་ནི་གི་སྐབས་ལུ་ད་ང་བཅས་ར་ཨམ་སྲུ་འདི་ཚུ་ནང་ལུ་གྲིབ་ཅིག་ཡོད་ཟེར་སླབ་མི་འདི། ཨམ་སྲུ་འདི་ཚུ་ནང་ལུ་གྲིབ་ཅིག་ཡོད། སྟབས་མ་བདེཝ་ཅིག་ཡོད་ཟེར་མི་འདི་ད་ང་བཅས་ཀྱིས་དམའ་ཕབ་རྐྱབ་ནི་མེན་པར་ཁ་བཟེད་དགོ་པས་སྨོ་ལགས། ང་བཅས་ར་གི་ཆོས་ནང་ལུ་འབད་རུང་སངས་རྒྱས་ཀྱིས་དེ་ལས་ཏེ་ཨའི་འདི་མ་འདི་ལུ་ག་དེམ་ཅིག་བྱམས་སྐྱོང་འབད་དགོཔ་ཨིན་ན། མ་འདི་ག་དེམ་ཅིག་བཀའ་དྲིན་ཆེཝ་ཨིན་ན་ཟེར་མི་གི་ལོ་རྒྱུས་འདི་ཚུ་ལས་བཀའ་དྲིན་ག་དེམ་ཅིག་བསམ་དགོཔ་ཨིན་ན་ཟེར་མི་གི་ལོ་རྒྱུས་འདི་ཚུ་གསུངས་བཞག་ནུག། སྐབས་སྐབས་སུ་སངས་རྒྱས་ཀྱིས་རུང་ག་ཨིནམ་འདི་དེ་ལས་ཨམ་སྲུ་འདི་ཚུ་ལས་སྟབས་མ་བདེཝ་ཡོད་མི་གི་ལོ་རྒྱུས་འདི་ཚུ་ལས་གྲིབ་ཡོད་པ་ཅིན་ཡོད་པའི་གི་ལོ་རྒྱུས་འདི་ཚུ་གསུངས་བཞག་ནུག་པ་ལགས། ད་ཨ་ནི་འབད་ནི་འདི་གིས་ཨམ་སྲུ་འདི་ཚུ་ལུ་ལུས་ལུ་གྲིབ་ཡོདཔ་མ་ཚད་ལུས་འདི་དང་གཅིག་ཁར་ལུ་འབྲེལ་བ་ཡོད་མི་གི་ཏེ་གོ་ལ་འདི་ཚུ་ལས་སྐབས་སྐབས་སུ་སྟབས་མ་བདེཝ་འདུག་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་སྔོན་དང་ཕུ་བཟུམ་ཅིག་འབད་བ་ཅིན་ཏེ་ད་ཕོ་སྐྱེས་ཀྱི་གོ་འདི་ཏེ་ག་གིས་འབད་རུང་མེད་ཤ་སྦེ་བཀབ་འདུག་ལགས། ཏེ་རྨགཔ་དང་ཨམ་སྲུ་འབད་རུང་ཏེ་ཨམ་སྲུ་འདི་གི་དཀྱི་ར་འདི་རང་གི་རྨགཔ་འདི་གིས་མེད་ཤ་སྦེ་རྩ་དང་སྤུ་ལས་ར་མི་བཀབ་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ར་ཡོད་ལགས། ད་ད་རེས་ནངས་པ་རྒྱལ་ཁབ་ཡར་རྒྱས་ཐལ། འཛམ་བུ་གླིང་གཅིག་གྱུར་ཨིན་ཟེར་སླབ་པའི་སྒང་ལས་རང་གི་ལམ་ལུགས་སྲོལ་འདི་ཚུ་བཀོ་བཞག་སྦེ་ཨམ་སྲུ་གི་དཀྱི་ར་འདི་ཕོ་སྐྱེས་ཀྱི་གོ་ལ་སྦེ་བཀབ་མི་བཏུབ་ཟེར་སླབ་པ་ཅིན་དེ་ལས་ཏེ་ཨ་ནི་སླབ་མི་འདི་ལུ་ར་དེ་ལས་ཏེ་འགྲོ་བ་མིའི་དབང་ཆ་མིན་ནུག་ལོ་ཟེར། དེ་ལས་ཏེ་ཕོ་མོ་འདྲ་མཉམ་མེན་མེན་ལོ་ཟེར་མི་འདི་འདྲོག་སྦེ་ས་སྨོ་ཤིག་ལགས། ཏེ་ཨིན་རུང་ར་ཏེ་འདི་ང་བཅས་ལོ་རྒྱུས་ག་ནི་ཞུ་ནི་མེད། སྲིད་ཀྱི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་འདི་ཡོད་ནི་འདི་གིས་རོགས་དང་ཕུ་ཕམ་འདི་ཚུ་གིས་དེ་ལས་ཏེ་ད་རེས་ནངས་པ་ཏེ་མི་ལ་ལུ་གིས་སླབ་འོང་ལགས། འདི་ཚུ་དང་ཕུ་ཀླད་པ་རྙིང་པ་གི་ལཱ་ཨིན་པས་ཟེར། དང་ཕུ་ག་ར་ཕོ་སྐྱེས་འདི་ཚུ་ཤུགས་ཆེ་ཤུགས་ཆེ་སྟེ་གི་སྦེ་དབང་ཚད་འདི་ཚུ་ཡོད་པའི་སྐབས་ལུ་ཨིན་པས་ཟེར། ད་ཤེས་ཡོན་ཅན་ལ་ལུ་གིས་སླབ་མས་ལགས། ཨ་ནི་བཟུམ་སྦེ་ལམ་ལུགས་སྲོལ་འདི་གིས་གནམ་མེད་ས་མེད་ཕོ་མོ་འདྲ་མཉམ་ལུ་སྟོནམ་མས་ཟེར། ཨ་ནི་ལམ་ལུགས་སྲོལ་ངན་པ་ཟེར་ཨ་ནི་ཚུ་ལུ་རང་གིས་མནོ་བསམ་བཏང་མི་འདི་དང་རང་གི་འཆར་གཞི་འདི་ངན་པ་འདི་རང་གི་ཨིནམ་འདི་མ་ཤེས་པར་དེ་ལས་ཏེ་རོགས་ཧེ་མ་གི་རྒྱལ་བ་གོངམ་མངོན་ཤེས་ཐོགས་པ་མེད། སེམས་ཅན་གྱི་ཞི་བདེ་སྒྲུབ་ནི་ལུ་ལེགས་ཤོམ་སྦེ་བརྩམས་བཞག་མི་འདི་ཚུ་གིས་མནོ་བསམ་མི་བཏང་མ་འབད་ཞིནམ་ལས་ད་ད་རེས་ནངས་པ་རང་གི་ཏི་རུ་དང་རང་གི་ལཱ་འདི་ཤུགས་བཏོན་ནི་གི་དོན་དག་ལུ་དང་ཕུ་གི་ལམ་ལུགས་སྲོལ་ལེགས་ཤོམ་ཡོད་མི་འདི་ཚུ་ལས་མེད་ཟེར། འདི་ཚུ་ཀླད་པ་རྙིང་པ་ཟེར། ཨ་ནི་བཟུམ་སྦེ་སླབ་མས། ང་ཕོ་སྐྱེས་འབད་ནི་འདི་ཤུགས་མེད་མས་ལགས། དོ་རུང་ཨ་ནི་འདི་ནཱ་འདུག། ད་ཨ་ནི་འབདཝ་ད་ལུ་ཏེ་ཨམ་སྲུ་འདི་ལུ་ཁོང་ར་ལུ་འདི་གྲིབ་འདི་ཕར་བཞག། ཁོང་ར་དང་གཅིག་ཁར་ལུ་འབྲེལ་བ་ཡོད་མི་གི་གཟུགས་ཀྱི་གོ་ལ་ལུ་ཡང་དེ་གི་གྲིབ་འདི་ཨ་ཙི་ཙི་ཞུགས་ར་ཞུགས་ཡོད་ནི་འདི་གིས་གཞན་འདི་སླབ་མི་དགོ་ལགས། ང་བཅས་ར་གི་ལམ་ལུགས་སྲོལ་ནང་འབད་ས་ཅིག་རུང་ར་ད་ཅི་ཞུ་དོ་བཟུམ་སྦེ་ཕོ་སྐྱེས་ཀྱི་གོ་འདི་མེ་ཤ་སྦེ་བཀབ་ཨིན། ཨམ་སྲུ་གི་དཀྱི་ར་འདི་རང་གི་རྨགཔ་གིས་མེ་ཤ་སྦེ་མི་བཀབ། རང་གི་རྨགཔ་ཟེར་མི་འདི་རང་གི་བཟའ་ཚང་འདི་ནང་གི་ཕ་དགྲ་འདི་ཨིན་པས་ཏེ་ལགས། ཏེ་རང་གི་བཟའ་ཚང་འདི་ནང་གི་ཕ་འདི་ཨིན་མས། རང་གི་བུ་གཞི་བུམོ་གི་ཨ་པ་ཨིན་པས། ཏེ་རང་གི་གཉེན་གྲོགས་ཨིན་པས། ཏེ་རང་རྨགཔ་འདི་ལཱ་ལམ་འགྲོ་བྱ་བ་ལམ་འགྲོ་ལེགས་ཤོམ་སྦེ་འགྱོ། རྨགཔ་འདི་གི་དབང་ཐང་རླུང་རྟ་འདི་ཡར་འབར་འགྱོ་བ་ཅིན་རང་གི་བཟའ་ཚང་འདི་གོང་འཕེལ་སྦེ་རང་གི་བུ་གཞི་བུམོ་འདི་ཚུ་ཡང་སྟབས་བདེ་ཏོག་ཏོ་སྦེ་འགྱོ་ནི། ཨམ་སྲུ་རང་ལུ་ཡང་རང་གི་རྨགཔ་འདི་ཕྱུགཔོ་རང་གི་རྨགཔ་འདི་དབང་ཐང་རླུང་རྟ་མཐོ་དྲགས་ཨ་ནི་བཟུམ་འབད་བ་ཅིན་དེ་ལས་བརྟེན་ཞིནམ་ལས་རང་ཡང་དེ་ལས་ལེགས་ཤོམ་སྦེ་འགྱོཝ་ཨིན་པས་ཏེ། ད་ཨ་ནི་འབད་ནི་འདི་གིས་ཏེ་རོགས་སྔོན་གྱི་དུས་ཀྱི་ཨམ་སྲུ་དེ་ལས་སྲོག་འདི་བསོད་ནམས་ཅན་ཕམ་བཟངམོ་འདི་ཚུ་གིས་ཨའོ་ངེ་གི་རྨགཔ་འདི་མི་བཏུབ་ཟེར་ལྷ་བཟུམ་ཅིག་སྦེ་བརྩི་སྟེ་གི་སྦེ་ནཱ་ཆུང་ཤོས་རྨགཔ་དང་གནསམོ་ཨིན་ཟེར་ཅི་རུང་ར་རང་གི་དཀྱི་ར་འདི་རོགས་ཀྱི་རྨགཔ་འདི་གིས་དེ་ལས་ཏེ་རྒྱབ་ལས་མར་ལུ་གོ་ལ་སྦེ་བཀབ་ནི་གི་མནོ་བསམ་ར་མི་བཏང་། ཕོ་སྐྱེས་ཀྱི་གོ་འདི་ངེ་གི་མེ་ཤ་སྦེ་བཀབ་ད་པ་ཅིན་བཏུབ་ཟེར་མི་གི་སེམས་ཁར་ཡིད་ཆེས་ཡོད། དེ་ཆོས་དང་མཐུནམ་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་རེས་ནངས་པ་ཨ་ནི་རྒྱབ་འགལ་ཀྲིག་ དེ་སྦེ་འབད་ཐབས་མི་ཆོག་ཟེར་བ་ཅིན་མི་འདི་ལུ་ཐ་མའི་ཚུལ་ཁྲིམས་ཡང་འགལ་དགོ་མི་ཤེས། འབད་བ་ཅིན་ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་འབད་ནི་འདི་གིས་སེང་ལྕམ་འབྲུག་མོ་འདི་གིས་སླབ་ཅི་ཟེར་སླབ་མས། མོ་གིས་ཝའི་ད་ལྟ་ར་ཁོ་གིས་བསྐྱལ་ད་པ་ཅིན་ཁོ་ཕོ་རྒས་འབད་ནི་འདི་གིས་ད་ཨ་ནི་གི་སྟན་འདི་ཁ་ལས་མར་གྲིབ་ཅིག་ག་ནི་ཞུ་མ་ཚུགས་པས། སྟན་འདི་ཁ་ལས་མར་སྟབས་མ་བདེཝ་ཅིག་ག་ནི་བཟོ་མ་ཚུགས་ལས་བཏོག་ནི་འདི་གླིང་གི་དཔའ་རྟུལ་འདི་ཚུ་གིས་ཚུར་ད་བཏོག་ད་འོང་། དེ་འབདཝ་ད་ལུ་དེ་ནང་ལས་མི་མ་ཡིན་པའི་ཐེའུ་རང་རྐང་ཐང་ཁྲ་གསུམ་ཟེར་མི་ཚུ་བདུད་ཨིན་པས། དེ་ཚུ་གི་ནུས་པ་ཡོད་ནི་འདི་གིས་དེ་གི་སྟན་འདི་ལུ་ཨ་ཙི་ཙི་ནུས་པ་མར་ཉམས། ཏེ་གྲིབ་ཅིག་ཕོག་མ་བཅུག་པ་ཅིན་དེ་ཚུ་གིས་སྦེ་ཕར་ལུ་གནོད་ནི་ཉེན་ཁ་ཡོདཔ་འདི་མོ་གིས་ཤེས་པས་པ་ཏེ་ལགས། ཏེ་གླིང་གི་དཔའ་རྟུལ་འདི་ཚུ་གི་གྲངས་སུ་ལ་ལུ་ཅིག་འདི་ཏེ་སྟོབས་དང་ནུས་པ་བསམ་གྱིས་མི་ཁྱབ་པ་སངས་རྒྱས་དང་བྱང་ཆུབ་སེམས་དཔའི་སྤྲུལ་པ་འབད་ནི་འདི་གིས་ལུང་བསྟན་གྱི་བྱུང་ཆུབ་འབད་ནི་འདི་གིས་ཕྱི་ཁ་འབད་ཚེ་མི་སྦེ་སྡོད་པའི་ནང་ན་ག་ར་འབད་ནི་འདི་གིས་གནོད་མི་ཚུགས་པས་པ། དེ་འབདཝ་ད་ལུ་མང་ཤོས་ཅིག་ལུ་མི་ངོ་མ་ར་ཨིན་པས་པ། ད་ཨ་ནི་སྦེ་གནོད་ནི་ཉེན་ཁ་ཡོད་ནི་འདི་གིས་ཏེ་སེང་ལྕམ་འབྲུག་མོ་འདི་གིས་ཏེ་ཤུལ་ལས་ར་བུད་མེད་ཤེས་རབ་ཀྱི་རང་བཞིན་ཟེར་འབད་ནི་འདི་གིས་མོ་གིས་ཧ་གོ་ཞིནམ་ལས་དེ་ལས་ཏེ་མོ་གིས་དེ་ལས་ཏེ་ཞུ་ཡི་ཟེར་མི་དོ་ར་འདི་སྟབས་མི་བདེ་ལེགས་ཤོམ་མེད་ཟེར། མི་ཆུང་ཁ་བདེ་ཟེར་མི་འདི་ཧོར་གྱི་ག་ཅི་ལོ་གླིང་གེ་སར་རྒྱལ་པོའི་གི་གསོལ་དཔོན་ཨིན་ཟེར། མི་ཆུང་ཁ་བདེ་ག་གིས་ངོ་ཤེས་ཟེར། དེ་གི་ནང་དོན་ཉིད་ལས་གླིང་གི་སྒར་ནང་ལུ་ཨ་ནི་མི་ཆུང་ཁ་བདེ་བཏགས་དོན་ཨ་ནི་མི་ཆུང་ཁ་བདེ་འདི་བསྒྲལ་ཚུགས་པ་ཅིན་བསྒྲལ་ནི་སྦེ་ར་ཨ་ནི་ཕུང་གི་རྩ་བ་འདི་ཨ་ནི་སྦེ་འབད་མི་འདི་ཅིག་མི་ཆུང་ཁ་བདེ་ཨིན་ཟེར་གླིང་གི་དཔའ་རྟུལ་འདི་ཚུ་གི་སེམས་ཁ་ལུ་ཡོད་ར་ཡོད། སྒྲོམ་འདི་གླིང་གི་དཔའ་རྟུལ་འདི་ཚུ་མི་ཆུང་ཁ་བདེ་གིས་འབག་འགྱོ་བ་ཅིན་གླིང་གི་དཔའ་རྟུལ་འདི་ཚུ་གིས་དང་པ་ར་མདའ་འདི་མི་ཆུང་ཁ་བདེ་ཁར་རྐྱབ་སྟེ་གི་སྦེ་ཏེ་མི་ཆུང་ཁ་བདེ་འདི་དེ་ནང་ལུ་དེ་ལས་བསྒྲལ་ནི་གི་ཉེན་ཁ་ཡོད་ཟེར། དེ་འབད་ནི་འདི་གིས་ད་རིས་ད་ང་ལུ་འབད་བ་ཅིན་ད་གླིང་གི་དཔའ་རྟུལ་འདི་ཚུ་གིས་མདའ་རྐྱབ་མི་ཧུམ་ཟེར། དེ་འབད་ནི་འདི་གིས་ད་རིས་སྒྲོམ་འདི་འབག་སྦེ་ཏེ་ང་གིས་སྟེར་གེ་ཟེར་ཞིནམ་ད་དེ་ལས་ཏེ་ཨ་ནཱ་ལུ་རྟེན་འབྲེལ་ཟེར་མི་འདི་ང་བཅས་ར་ཨ་ནི་སྦེ་རྟེན་འབྲེལ་ཨ་ནི་སྦེ་འཆུག་ཅི་གོ། གྲིབ་ནུས་པ་མར་ཉམས་ཟེར་མི་འདི་ཨ་ནི་སྦེ་བཟོ་དགོཔ་ཨིན་པས། ད་སེང་ལྕམ་འབྲུག་མོ་འདི་གིས་ད་ཨ་ནི་ནང་ལུ་ཨམ་སྲུ་གིས་སླབ་སྟེ་རེ་ཐག་མ་ཆོད་པས་ལགས། ད་ཨ་ནི་ང་བཅས་ཆགས་སྡང་ཕྱོགས་རིས་ཆེ་བའི་གི་ལོ་རྒྱུས་ཟེར་རྩ་ལས་ར་ཐུགས་བཞེད་གནང་ནི་མི་འོང་མས་ལགས། ང་བཅས་ར་གི་སེམས་ཅན་གྱི་ལུས་འདི་གྲུབ་འོང་མས། ང་ལས་སྟབས་མ་བདེཝ་འདི་ད་ང་བཅས་ར་རང་རང་སོ་སོ་ལུ་ཨ་ནི་འདི་ཡོད་ར་ཡོད་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ལུ་ཡང་ཁ་བཏང་མེད། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་ཏེ་གོ་བ་འདི་སེམས་ལུ་བཙུགས་ད་པ་ཅིན་སྟབས་མ་བདེཝ་མ་པ་ལས་ར་མིན་ནུག་པ་ལགས། རོགས་སྔོན་གྱི་དུས་ལས་ད་ལྟོ་ཚུན་ཚོད་ཀྱི་ནང་ན་ལུ་ཕམ་རྒན་ཤོས་དང་འདི་ཚུ་གིས་ཏེ་མགྱོན་ཁང་ནང་མི་འཛུལ་ཟེར་མི་འདི་དེ་སྦེ་བཏུབ་པ་ལུ་ད་རེས་ནངས་པ་གི་ང་བཅས་ར་གནམ་མེད་ས་མེད་ཤེས་ཡོན་ཡོད་ཞལ་གྱིས་བཞེས། འགྲོ་བ་མིའི་དབང་ཆ་ཁར་གནམ་མེད་ས་མེད་བསྐྱལ་ཏེ་གི་སྦེ་ཕྱི་གླིངཔ་ག་འབད་མི་འདི་ང་བཅས་ཀྱིས་འབད་ནི་མནོ་བསམ་བཏང་། ཕྱི་གླིངཔ་བཟུམ་གྱི་སྟོབས་དང་ནུས་པ་ང་བཅས་ལུ་ར་མ་ལྷོདཔ་ལས་ར་ཕྱི་གླིངཔ་བཟུམ་མའི་གི་ཡོན་ཏན་དང་ཤེས་ཡོན་ང་བཅས་ལུ་ར་མེདཔ་ལས་ར་ཕྱི་གླིངཔ་བཟུམ་གྱི་ལམ་ལུགས་འདི་ང་བཅས་ཀྱིས་འབད་ནི་ཨིན་ཟེར་མནོ་བསམ་བཏང་པའི་སྒང་ལས་ལྟ་མ་རོགས་མི་དུང་ཕྱུར་སྦེ་ཡོད་ས་ལུ་ང་བཅས་ནཱ་མི་ས་ཡ་གཅིག་མིན་འདུག། མི་ཐུབ་འོང་ཟེར་མནོ་བསམ་བཏངམ་མས་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ལས་རྒྱལ་ཁབ་ཞི་བདེ་དང་སྟབས་བདེ་ཏོག་ཏོ་ཚོདམ་ནང་གི་ཚྭ་བཟུམ་ཅིག་མེད་ཟེར་ཅི་རུང་ར་རྒྱ་གར་གྱི་ལག་པར་ཡང་མ་ཤོར། དེ་ལས་ཏེ་བོད་ག་ཅི་ལོ་རྒྱ་མི་གི་ལག་པར་ཡང་མ་ཤོར་བར་སྡོད་མི་འདི་ཨ་ནི་འདི་ཚུ་གིས་ཕམ་འདི་ཚུ་གིས་བཏུབ་ཨ་ནི་མ་བཏུབ་ཨ་ནི་ཟེར་ཐབས་ཤེས་ཀྱི་ཐོག་ལས་སྦེ་ཆོས་དང་མཐུན་པའི་ཆོས་སྐྱོང་འདི་ཚུ་གི་མཐུ་དང་མ་འགལ། དཀར་ཕྱོགས་ན་དགའ་བའི་ལྷ་འདི་ཚུ་གི་རྒྱབ་དང་དཔུང་གཉེན་ལུ་བརྟེན་ཏེ་གི་སྦེ་ཨ་ནི་སྦེ་སྡོད་སྡོདཔ་ཨིན་པས། ད་རྒྱལ་ཁབ་ཡར་རྒྱས་ཐལ་ཤི་སྟེ་འདི་ཨིན་པས། ད་ལྟོ་ཨ་ནེམ་ཅིག་སྦེ་སྒྲིང་སྒྲི་སྦེ་སྡོད་པའི་དུས་ཚོད་ནང་ལུ་ང་བཅས་ཨ་ནེམ་ཅིག་ཁར་ལུ་གནམ་མེད་ས་མེད་ཉེན་ཁ་འདུག་ཟེར་མནོཝ་མས། གནམ་མེད་ས་མེད་ང་བཅས་འབྲུག་པའི་མི་འདི་ཚུ་ཕྱི་གླིང་པའི་འབད་ནི་འདི་དགའ་ར་དགའ་ཡི་ལགས། ཕྱི་གླིང་པའི་གི་ཡོན་ཏན་འདི་དེ་ཚུ་ཚུ་གཡོག་མི་གི་ཕྱི་གླིང་པའི་གི་ལམ་ལུགས་སྲོལ་འདི་གནམ་མེད་ས་མེད་སྤྲོ་བ་སྟོནམ་མས་ལགས། ང་བཅས་འབྲུག་པའི་མི་འདི་ཚུ་གིས། ཏེ་ཕྱི་གླིང་པའི་གི་ཤེས་ཡོན་གནམ་གྲུ་བཟོ་ནི་འདི་ང་བཅས་ཀྱིས་མི་ལྷག་པས། གནམ་གྲུ་བཟོ་མི་ཤེས་པས། ག་རི་བཟོ་མི་ཤེས་པས། མོ་བཱའིལ་འདི་བཟོ་མི་ཤེས་པས། དེ་ལས་དེ་བཟུམ་སྦེ་ཕྱི་གླིང་པའི་གི་བཟོ་མི་གི་དེ་ལས་ག་ཅི་སྨོ་རོགས་ལགས། ད་རེས་ནངས་པ་ང་བཅས་ར་གི་དེ་ལས་ཏེ་ག་ཅི་ར་འབད་ཟེར་ཅི་རུང་ཨ་ནི་ཚུ་གི་ཤེས་ཡོན་འདི་ང་བཅས་འབྲུགཔ་འདི་ཚུ་ལུ་མ་པ་ལས་ར་མིན་འདུག། ད་ལས་ལྷབ་ནི་སྤྲོ་བ་མེདཔ་འདི་ཟེར་མནོ་བ་ཅིན་རོགས་ཀྱི་ལམ་ལུགས་སྲོལ་མི་དགོ་མི་དང་དགོ་མི་ཡོད་ཚད་ཅིག་ནཱ་འབག་འོང་སྦེ་དེ་ལས་ང་བཅས་ར་ན་གཞོན་འདི་ཚུ་འདི་ང་བཅས་ར་གི་ཕམ་རྒན་ཤོས་འདི་ཚུ་གིས་ར་རྒན་ཤོས་ཟེར་མེན་མས་ལགས། ན་གཞོན་སློབ་ཕྲུག་ཨ་ལུ་འདི་ཚུ་འདི་ཏེ་དེ་ལས་ཏེ་ཨ་ནི་བར་ན་ཀོ་ལོ་པ་ཡོད་མི་གི་རྒན་གཞོན་མཉམ་ཏོག་ཏོ་ཚུ་གིས་མགུ་འཐོམ་འཐོམ་ར་བཟོཝ་མས་ལགས། ཏེ་ཁོང་གིས་འབད་སྒང་ལས་ཏེ་འབད་དགོ་པས་ཨིན་མས་ལགས་འབད་སྦེ། ཏེ་ཚ་ཁ་ཚུད་པ་ཅིན་ཕྱི་གླིང་གནམ་གྲུ་བཟོ་ནི་ང་བཅས་གནམ་གྲུ་བཟོ་ནི་མས། དེ་ནི་ང་བཅས་ཀྱིས་ཚ་ཁ་མི་ཚུད་པས་ལགས། ཏེ་འདི་མེན་པར་ཕྱི་གླིངཔ་མགུ་ཏོ་སེརཔོ་བཟོཝ་མས་ཟེར་ང་བཅས་ཀྱིས་སེརཔོ་བཟོ། ཕྱི་གླིངཔ་འདི་ཚུ་གིས་ཞེ་ས་སླབ་ནི་མིན་འདུག་ཟེར། ང་བཅས་ཞེ་ས་སླབ་མི་དགོ་ཟེར་ཨ་ནི་སྦེ་སླབ་མི་ལེ་ཤ་འདུག་ལགས། ཕྱི་གླིང་པའི་ཁ་ནང་ལུ་ཞེ་ས་མིན་འདུག་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་ཞེ་ས་ག་ཅི་སྦེ་སླབ་པ་ཟེར། ཞེ་ས་སླབ་མི་ཡོད་རུང་རྒྱུད་དྲག་པས། ང་ཞེ་ས་སླབ་མི་ཤེས་ས་ཟེར། དོ་རུང་དཔའ་ཉམས་དང་བཅས་པ་སྦེ། ད་ཨ་ནི་སྦེ་སླབ་མི་འདི་ཚུ་འདུག། ཨ་ནི་འདི་ཚུ་འདི་ཉེན་ཁ་འདུག་ཟེར་མནོཝ་མས། རོགས་མི་དུང་ཕྱུར་གཅིག་བཏོན་ས་ལུ་ང་བཅས་འབུམ་གཅིག་བཏོན་ས་ལུ་ཧ་ཅང་འོང་ལགས། དེ་འབད་ནི་འདི་གིས་ང་བལྟ་བ་ཅིན་ད་ལྟོ་ཡང་མི་ཆུང་གི་སེམས་ཆུང་མནོ། སེམས་ཆུང་དཔའ་རིས་འཇམ་ཟེར་སྡོད་པ་ཅིན་རྒྱལ་ཁབ་ཀྱི་ཕུགས་ལུ་ར་ཨ་ནི་བརྟན་འོང་ཟེར་མནོཝ་མས་ལགས། ད་མར་ལགཔ་ཕར་གི་འདི་བཏང་ད་ཚུར་གི་འདི་ག་ཤེས་མ་ཚུགས་པར་སྦེ་བར་ན་ཁོ་ལས་མར་ཕྱག་དེ་ཧེམ་བཏང་སྟེ་སྡོད་ནི་གི་ཉེན་ཁ་ཡང་འདུག་ཟེར། སྐབས་སྐབས་འདི་ཚ་གྱང་ཡང་ཨ་ནི་སྦེ་ལངམ་མས་ཟེར་ཞུ་ནི་ཨིན་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་སེང་ལྕམ་འབྲུག་མོ་གིས་ད་ཨ་ནི་མོ་ར་གིས་དེ་ལས་ཏེ་མོ་གིས་ཐབས་ཤེས་སྟོན་ཞིན་ན་སྦེ་ཨ་ནི་གི་གླ་ཆ་འདི་ལུ་གཏོགས་ཚུགས་ནི་གི་དོན་དག་ལུ་དེ་གིས་ཨ་ཙི་ཙི་མར་ཟིལ་གྱིས་མནན་ར་མནན་དགོ་ཟེར། ཆུང་ཀུ་ནུས་པ་མེདཔ་ཅིག་བཟོ་ར་བཟོ་དགོ་ཟེར། ད་ཨ་ནི་གི་དོན་དག་ལུ་དཔེར་ན་ང་བཅས་ར་གི་འཇིག་རྟེན་ནང་ལུ་རྒྱལ་པོའི་གི་སྐུ་མདུན་བཅར་མ་ཚུགསཔ་ལས་དེ་ལས་ཏེ་མར་ལས་ཕྱག་ཞུ་མི་འདི་དང་གཟིམ་དཔོན་ཨིན་རུང་དམག་མི་ཨིན་རུང་དེ་ཚུ་གིས་ར་ཧ་ལམ་ཅིག་སྲོག་གཅོད་མས་པ་སྨོ་ལགས། འཇིག་རྟེན་གྱི་དཔྱེ་གཏམ་ལུ་ཡང་སླབ་ནི་འདུག་པ་ལགས། ཆོས་རྗེ་རྒྱལ་པོའི་སྐུ་མདུན་མ་ལྷོདཔ་ལས་ར་ཤ་གླང་མགོ་གིས་སྲོག་བཅདཔ་ཟེར། ཨ་ནི་བཟུམ་སྦེ་རྒྱལ་པོའི་སྐུ་མདུན་ལྷོད་རྒྱལཔོ་བྱང་ཆུབ་སེམས་དཔའ་འབད་རུང་ར་མར་ལས་ཀྱི་སྒོ་ཁར་སྡོད་མི་གི་དམག་མི་དང་དེ་ཚུ་གིས་མི་འདི་ག་དེམ་ཅིག་སྲ་རུང་ར་གཉེན་སྟོང་དུ་བཟོ་བཏངམ་མས་སྨོ་ལགས། མགུ་ཏོ་ཡར་ཕྲང་འགྱོ་མ་ཚུགསཔ། དེ་ལས་ཏེ་གླུ་ཡར་ཕྲང་ཞུ་མ་ཚུགསཔ་ཅིག་རང་གི་སེམས་ཁར་མནོ་མི་གི་ག་ཡོད་ཞུ་མ་ཚུགསཔ་ཅིག་མར་ལས་ར་ཚ་དར་སི་སི་ཅིག་བཟོ་བཏངམ་མས་པ་ལགས། ད་ཨ་ནི་བཟུམ་སྦེ་སེང་ལྕམ་འབྲུག་མོ་གིས་ཨ་ནི་གི་གླ་ཀ་འདི་གླ་ཆ་འདི་ཏེ་མོ་མཁའ་འགྲོ་མ་ཨིན་ཟེར་ཅི་རུང་ར་གནས་སྐབས་མོ་གི་གཟུགས་འདི་ཤ་ཁྲག་ཕུང་པོ་ལས་གྲུབ་པའི་གི་ལུས་ཀྱི་སྐྱེ་བ་བླངས་ཐོན་ཡོད་པ་ཏེ། ད་ཨ་ནི་ནང་ལུ་གྲིབ་ཅིག་ཡོད་ནི་འདི་གིས་དེ་ལས་ཏེ་མོ་གིས་དེ་ལས་ཏེ་ད་ཨ་ནི་མི་ཆུང་ཁ་བདེ་གི་ལག་པར་མ་བཞག་པར་དེ་ལས་ཏེ་མོ་གིས་ལེན་མི་ཤོང་སྒྲོམ་འདི། ད་ཨ་ནི་ནང་ལུ་དེ་ལས་ཏེ་མོ་གིས་དེ་ནང་ལུ་ཏེ་གླིང་གི་དཔའ་བརྟུལ་འདི་ཚུ་ག་ར་ལྷོད་མ་ཚུགསཔ་མས་ཏེ། ཨ་ནི་གླིང་གི་དཔའ་བརྟུལ་འདི་ཚུ་ཡར་ལྷོད་བཅུག་ནི་གི་དོན་དག་ལུ་མོ་གིས་ཐབས་ཤེས་འབད་དགོ། དེ་ལས་ཏེ་སྙིང་གུ་སུ་ཅིག་བཙུགས། དེ་ལས་མོ་གིས་ཨ་ནི་འབད་བ་མ་ཚད་དེ་ལས་མོ་གིས་ལྷག་པར་དུ་དེ་ལས་མོ་གི་གྲིབ་འདི་ཕོག་བཅུག་ནི་གི་དོན་དག་ལུ་ད་ཨ་ནི་ལུ་ཁེབས་བཟུམ་འདི་མོ་གིས་ཨ་ནི་ཨམ་སྲུ་འདི་ཚུ་གིས་ད་བོད་ལུ་འབདཝ་ད་ལུ་ཨམ་སྲུ་འདི་ཚུ་གིས་གཉེན་རྐྱབ་ཚརཝ་ད་ལུ་ཨ་ནི་གདོང་ཁ་ལས་མར་བཀྱེ་ནི་གི་པང་གདན་ཟེར་སླབ་ནི་ཅིག་འདུག་པ་སྨོ་ལགས། ཨ་ནི་ཁར་འབད་ཞིནམ་དེ་ལས་ཨ་ནི་གིས་སྦེ་འབད་ཞིནམ་ཁེབས་འདི་ཨ་ནི་བཟུམ་ཅིག་སྦེ་ཨ་ནི་གིས་སྦེ་ཨ་གི་མགུ་ལས་མར་བཀབ། ཟུར་ཁ་ལས་མར་རེག་བཅུག། ཨ་ནི་བཟུམ་སྦེ་དེ་ལས་ཏེ་ཡར་ལེ་ཤ་འབད་ཞིན་ན་སྦེ་ཏེ་གུས་ཞབས་བསྐྱེད་དེ་གིས་སྦེ་ང་བཅས་ར་གིས་འབད་དོ་བཟུམ་སྦེ་ཏེ་འབད་སྦེ་ནང་ན་འདི་ངོ་མ་ད་ཨ་ནི་ཁ་ལུ་གྲིབ་ཕོག་བཅུག་ནི་སྦེ་དེ་ལས་ཏེ་གླིང་གི་དཔའ་བརྟུལ་འདི་ཚུ་ད་ཨ་ནི་གི་འཛོམས་བཅུག་ནི་གི་ད་ཨ་ནི་སྦེ་འཛོམས་ད་ལུ་དེ་ལས་ཏེ་ཨ་ནི་གི་དུས་ཚོད་ནང་ལུ་དེ་ལས་ཏེ་མོ་གིས་དེ་ལས་ཏེ་གླིང་གི་དཔའ་བརྟུལ་འདི་ཚུ་བསྟུན་གྲོས་རྐྱབ། ཨ་ནི་བར་ན་ཁོ་ལུ་དེ་ལས་ཏེ་ཨ་ནི་ཟངས་ཀྱི་སྒྲོམ་འདི་གི་ནང་ལུ་མོ་རའི་གི་སྐེད་པ་གི་པང་གདན་འདི་འཁྱུད་ཞིནམ་དེ་ལས་ཏེ་ཨ་ནི་གི་མགུ་མཇུག་འཇུ་ཞིནམ་ཏེ་ཟངས་ཀྱི་སྒྲོམ་འདི་མོ་གི་ཨ་ནི་མགུ་མཇུག་ལོག་ཁྲིད་རེ་བཀབ། ཨ་ནི་ང་བཅས་ཤོག་ནི་བཟུམ་ཨ་ནི་སྦེ་འབད་ནི་ཡོད་སྨོ་ལགས། ཨ་ནི་འབད་དོ་བཟུམ་སྦེ་དེ་ལས་ཏེ་མོ་གི་པང་གདན་འདི་ཁྲིད་རེ་བཀབ་མགུ་ལས་མར་ཁྲིད་རེ་བཀབ་མཇུག་ལས་ཁྲིད་རེ་བཀབ་ཟུར་ཁ་ལས་མར་སྦེ་ཨ་ནི་སྦེ་དབུར། ཏེ་དེ་ནང་ལུ་གུར་དཀར་རྒྱལཔོ་འདི་གིས་གསུངམ་མ་ཤེས། གཞན་མི་འདི་ཚུ་གིས་མོ་ལུ་དེ་སྦེ་འབད་འབད་ཆོག་མི་ཆོག་ཟེར་སླབ་ནི་གི་རང་དབང་ར་ཏེ་མོ་ལུ་མིན་འདུག་སྨོ་ཤ། ག་གིས་སླབ་ཏུ་མི་ཆོག་པས། ཏེ་གུར་དཀར་རྒྱལཔོ་འདི་གིས་མོ་གིས་ག་འབད་མི་འདི་བཏུབ་པས་མནོ་བསམ་བཏང་སྦེ་ཨ་ནི་སྦེ་སྡོད་པའི་སྒང་ལས་དེ་ལས་མོ་གིས་མོ་གི་སྐེད་པ་གི་པང་གདན་འདི་འཁྱུད་ཞིནམ་ཏེ་ཨ་ནི་ཟངས་ཀྱི་སྒྲོམ་འདི་གི་ལྟག་ལས་མར་ལུ་ལན་དགུ་ཐེངས་མ་དགུ་ད་ཨ་ནི་སྦེ་དེ་ལས་ཏེ་བརྡབ་ཅི་ཟེར་ཨིན་པས་ལགས། ད་ཨ་ནི་དང་དུས་མཉམ་དུ་དེ་ལས་མོ་གིས་ཏེ་གླིང་ལུ་ཏེ་གླུ་ཅིག་བཏང་ཡི་ཟེར། ད་ཨ་ནི་སྦེ་ཨིན་པས་ལགས། ད་ད་རིས་ད་ང་གིས་འཕྲོས་དོན་འདི་དག་པ་ཅིག་ཞུ་ད་ཡི། ཏེ་དོ་རུང་ཨ་ཙི་རེ་ཐུགས་ཁར་ཕོག་པ་ཅིན་ཏེ་དགོངསམ་མ་ཁྲེལ་ཟེར་ཞུ་ནི་ཨིན་ལགས། ད་ངེ་གི་ཁ་ཐུག་ལས་ཏེ་ད་ང་བཅས་ར་ཨ་ཙི་རེ་གོ་བརྡ་སྤྲོད་ད་པ་ཁྱད་མིན་འདུག་ཟེར་མནོ་བསམ་བཏངམ་ཨིན་ལགས། ག་ཅི་སྨོ་ཟེར་བ་ཅིན་སྐབས་སྐབས་སུ་ཞུ་དེ་འབད་དེ་གིས་སྦེ་འབདཝ་མེན་མས་པ་ལགས། སྐབས་སྐབས་སུ་ང་བཅས་ར་གོ་བརྡ་འཕྲོད་མ་ཚུགས་པར་འབད་ཞིནམ་མ་ཤེས་མ་མཐོང་པའི་དབང་གིས་སྦེ་དེ་ལས་ཏེ་གནས་སྐབས་རང་གི་ལཱ་འབད་འགྱོ་ཡི་ཟེར། དེ་གི་ཕུགས་ལུ་ཞི་བདེ་ལུ་གནོདཔ་མེན་པ། ག་དེམ་ཅིག་ཡར་རྒྱས་འགྱོ་རུང་འགྱོ་ག་དེམ་ཅིག་དེ་འབད་རུང་ཞི་བདེ་འདི་མེད་པ་ཅིན་རྩ་ལས་ར་སྟབས་བདེ་ཏོག་ཏོ་མིན་འདུག་སྨོ་ལགས། ད་ལྟོ་ང་བཅས་ར་ནཱ་ད་རེས་ནངས་པ་གི་ནད་ཡམས་འདི་གིས་ར་ཤེས་པས་ལགས། ག་དེམ་ཅིག་རྒྱུ་ནོར་ཡོད། ག་དེམ་ཅིག་ག་རི་ཁྱིམ་གྱི་སྒོ་ཁར་ནོར་བ་མང་སྦེ་ཡོད་ཟེར་ཅི་རུང་ར་ད་ཨ་ནི་བཟུམ་གྱི་ཏེ་ཞི་བདེ་འདི་མེད་པའི་ངང་ལས་དགའ་སྐྱིད་ཟེར་མི་འདི་ཚུ་འདི་ཏེ་འགྱུར་རོ་ཨིན་པས་ཟེར་ཞུ་ནི། ད་ཨ་ནི་བཟུམ་གྱི་དགའ་སྐྱིད་སྒྲུབ་ཐབས་འདི་གཅིག་གི་ཁ་ཐུག་ལས་ཏེ་ང་བཅས་ར་ཆ་ཁྱབ་ཀྱི་དཔལ་འབྱོར་ལུ་རག་ལསཔ་མས་ལགས། ཏེ་གཅིག་གི་ཁ་ཐུག་ལས་ཞི་བདེ་དང་དགའ་སྐྱིད་འདི་ཚུ་ཆོས་ནང་ལས་ཐོན་མི་འདི་ཚུ་ཏེ་ཨ་ཙི་ཙི་ཉམས་སུ་བླངས་པ་ཅིན་ཏེ་དེ་མེན་པར་ང་བཅས་ར་ད་རེས་ནངས་པ་དེ་ལས་ཏེ་ལ་ལུ་ཅིག་གིས་འདི་ཏེ་གང་འདྲཝ་སྦེ་ཕྱི་གླིངཔ་གིས་སླབ་མི་འདི་བཟུམ་ཅིག་འབད་བ་ཅིན་ཏེ་ཕྱི་གླིངཔ་ཅིག་གིས་སླབ་སྟེ་གིས་སྦེ་འབད་བ་ཅིན་ཏེ་ང་བཅས་ཀྱིས་སླབ་ཆོག་ཟེར་ནི་མིན་འདུག། ང་བཅས་ར་གིས་དེ་ལས་ཏེ་གོ་གྱོན་སྐྱེས་རབས་གྱོན་སྡོད་མི་ཟེར་ནི་མིན་འདུག། ཕྱི་གླིངཔ་འདི་གིས་སླབ་པ་ཅིན་ཏེ་ཁ་འདི་ཨིང་སྐད་ནང་སླབ་སྦེ་འབད་བ་ཅིན་ཕྱི་གླིངཔ་འདི་གིས་ཨ་ཝ་བཏང་ཐངས་ལས་ར་འགོ་བཙུགས་ཏེ་གིས་སྦེ་སྟོན་ཅི་རུང་ང་བཅས་འབྲུགཔ་འདི་ཚུ་གིས་ཕྱི་གླིངཔ་གི་ཊེ་ནིང་ཨིན། ཕྱི་གླིངཔ་གི་སྦྱང་བ་ཨིན། སློབ་སྦྱོང་ཨིན་ཟེར་བ་ཅིན་ཨ་ཝ་བཏང་ཐངས་ཀྱིས་ང་བཅས་འབྲུགཔ་འདི་ཚུ་གིས་ཕྱི་གླིངཔ་ལས་ཧམ་སྦེ་ཉེན་ཁ་འདུག་ལགས། ད་ཨ་ནི་བཟུམ་མའི་གི་དུས་སྐབས་འདི་ཏེ་དེ་ཚུན་ཚོད་འབད་བ་ཅིན་ཏེ་ང་བཅས་ངོ་ཚ་ཡི་ཟེར་མནོཝ་མས་ལགས། འོད་ཟེར་ཅིག་ཨ་ཙི་འབད་བ་ཅིན་ཨ་ཝ་བཏང་ཐངས་ཀྱིས་ཕྱི་གླིངཔ་ཅོག་ར་གཅིག་སྦེ་བཏང་དགོ་ཟེར་སླབ་ནི་གི་ཉེན་ཁ་ཡང་འདུག་ལགས། ནི་འབད་ནི་འདི་གིས་ད་རིས་ངེ་གི་ཁ་ཐུག་ལས་ཏེ་གལ་ཆེན་གྱི་གཏམ་ཨིན་པས་ཟེར་མནོ། ང་རའི་བསམ་འཆར་ང་རའི་སེམས་ཁར་ཡོད་མི་འདི་ཏེ་ཚར་གཅིག་ཞུ་བཞག་ཡི་ལགས། ད་རིས་ནཱ་སེང་ལྕམ་འབྲུག་མོ་གིས་ཨ་ནཱ་ལས་འཕྲོས་ཏེ་གིས་སྦེ་ད་རིས་ནངས་པ་ང་བཅས་ཀྱི་མི་སྡེ་ནང་ལུ་ཕོ་མོ་འདྲ་མཉམ་ཟེར་མི་འདི་གིས་གནམ་མེད་ས་མེད་ཨ་ནི་གི་བློ་འདི་གིས་ར་ཏེ་ཕོ་སྐྱེས་དང་ཨམ་སྲུ་གི་བར་ན་ཁོ་ལུ་སེམས་ཁ་ལུ་སྟབས་མ་བདེཝ་བཟུམ་མས་པ་ལགས། ཁ་ལས་འདི་སྲིད་བྱུས་ཀྱིས་སྦེ་ག་གིས་ཕོ་སྐྱེས་བ་ཨམ་སྲུ་ཕོ་སྐྱེས་ལྷག་ཕོ་སྐྱེས་བ་ཨམ་སྲུ་ལྷག་ཟེར་མི་སླབ་པས་པ་ལགས། དེ་འབདཝ་ད་ལུ་ནང་ན་གི་སེམས་ཁ་ལུ་འདི་ག་ར་སྟབས་མ་བདེ་ཁག་ཁ་ཅིག་བཟོ་བཞགཔ་མས་ལགས། ལཱ་མ་བདེ་ཁག་ཁ་ཅིག་བཟོ་བཞགཔ་མས། ད་ཨ་ནི་སེམས་འདི་ར་ཧིང་སངས་ས་མེདཔ་ཅིག་བཟོ། སེམས་འདི་ར་སྟབས་མ་བདེ་ཁག་ཁ་ཅིག་བཟོ་བཞག་པ་ཅིན་དེ་ལས་འདི་གིས་སྦེ་སེམས་ཁ་ལུ་ཅང་ཏེ་ར་སྡོད་པའི་ངང་ལས་ཕྱི་ཁ་ལཱ་འདི་ཧུམ་ཤི་ཤི་མི་འགྱོ་བས་ལགས། ཏེ་དེ་འོ་འདི་ང་བཅས་ར་གོ་བརྡ་འདི་ལེགས་ཤོམ་སྦེ་སྤྲོད། ཕོ་སྐྱེས་དང་ཨམ་སྲུ་གི་དབྱེ་བ་ཕྱེ་དགོ་པའི་གི་སྐབས་ལུ་ཁྱད་པར་སོ་སོ་སྦེ་ར་ཕྱེ། ཕྱེ་མི་དགོ་པའི་གི་སྐབས་ལུ་མ་ཕྱེ་བར་ར་བཞག་སྦེ་ཨ་ནི་སྦེ་འབད་བ་ཅིན་ཏེ་ལེགས་ཤོམ་ཨིན་མས་པ་ལགས། ཏེ་འདི་མེན་པ་ཅིན་ད་ང་བཅས་ར་ཐད་རི་བ་རི་ར་སྟབས་མ་བདེཝ་ཅིག་འདི་ཡོད་ར་ཡོད་ཟེར་ར་ཨིན་སྨ་རེ་ལགས། དེ་མེན་པ་ཅིན་ཏེ་དེ་ཚུན་ཏེ་ང་བཅས་ལུ་ཁེབ་ས་འདི་ག་ནི་མིན། ཏེ་ང་བཅས་བླམ་ཆོསཔ་འདི་ཚུ་དེ་ལས་ཏེ་བླམ་ཆོསཔ་ལ་ལུ་ཅིག་གིས་དེ་ལས་ཏེ་ང་བཅས་ཀྱིས་ཨ་ནི་སྦེ་འབད་བ་ཅིན་ཡབ་ཡར་ཚ་སུ་ཅིག་སྦེ་བཞགཔ་མས་པ་ལགས། ཏེ་འདི་ཐད་རི་བ་རི་སྦེ་སླབ་མི་འདི་ཚུ་ལུ་དེ་ལས་དོ་རུང་དགོངསམ་མེད་ཁྲེལཝ་མས་ལགས། ཕར་བླམ་ཆོསཔ་སྦེ་མེན་བཟུམ་སྦེ་ཟེར། དེ་བཞིན་ངོ་མ་འདི་ཕྲང་སླབ་པ་ཅིན་དེ་དྲག་སྦེ་མེན་ན་སྨོ་ལགས། ཁྲེལ་གནས་སྐབས་ཐེངས་མ་གཅིག་ཏེ་ག་ར་ཙིགཔ་ཟ་རུང་ར་ཏེ་མཇུག་ལུ་ཏེ་ཕན་ཐབས་ཨིན་མས་པ་ལགས། ད་ག་དེ་སྦེ་ཨིན་རུང་ད་རེས་ཨ་ནཱ་བཞག་པས་ལགས། སེང་ལྕམ་འབྲུག་མོ་གི་གླུ་འདི་ནངས་པ་ལས་ཞུ་གེ། ད་རེས་འདི་མང་སུ་ཅིག་ཡར་སོ་ཡི། ཨ་ནི་འབད་ནི་འདི་གིས་དགོངསམ་མ་ཁྲེལ་ཟེར་ཞུ་དོ།